ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མགར་ས་རྫོང་ཁག་ནང་ལུ་ཡོངས་གྲགས་ཅན་གྱི་མགར་ས་ཚྭ་ཆུ་གིས་མ་དོ་བར་གྲབ་གྲིབ་དང་མགུ་ནད་དེ་ལས་རྐང་ཚིགས་ལག་ཚིགས་དང་གཞན་མི་ན་ཚ་ཚུ་ལུ་ཕན་པའི་གི་སྨན་ཆུ་ཚུ་ཡང་ཡོདཔ་ཨིན་མས། ཏེ་དེ་ཚུ་གི་གྲས་ལས་གཅིག་འདི་ཁ་ཐེའུ་རྒེད་འོག་རི་མི་སྤྱི་འོག་ནང་ལུ་ཡོངས་གྲགས་ཅན་ཅིག་ཨིན་མི་གི་སྟོབས་སྐྱེད་སྨན་ཆུ་ཟེར་མི་འདི་ཨིན་མས། སྟོབས་སྐྱེད་སྨན་ཆུ་འདི་ཡང་ཚྭ་ཆུ་འགྱོ་སའི་ལམ་ཁ་བྱལ་ལས་རྫོང་ཁག་གི་གཞུང་ལམ་བདའ་སྟེ་ར་ཀི་ལོ་མི་ཊར་གཉིས་ལྷགཔ་ཅིག་འོངམ་ད་ལམ་ཁ་ལུ་སྟོབས་སྐྱེད་སྨན་ཆུ་འགྱོ་སའི་བརྡ་བྱང་ཅིག་ཡོདཔ་ཨིན་མས། ཏེ་བརྡ་བྱང་ཡོད་ས་ལས་ཚང་ཁ་གཡུས་ཚན་གྱི་སོ་ནམ་ཞིང་ལམ་དང་ཡིབ་ཐེ་ཅིག་འགྱོ་བའི་ཤུལ་ལམ་འོག་ལས་མར་རྐང་སྟོང་སྦེ་སྐར་མ་10་ཐམ་ལྷགཔ་ཅིག་འགྱོཝ་ད་སྨན་ཆུ་འདི་ཡོད་ས་ལྷོདཔ་ཨིན་མས། མ་གཞི་སྟོབས་སྐྱེད་སྨན་ཆུ་འདི་མགུ་ནད་ཚབས་ཆེན་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ཕནམ་སྦེ་ཡིད་ཆེས་བསྐྱེད་དོ་ཡོད་རུང་ད་རེས་སྨན་ཆུ་འདི་ནང་ལུ་མང་ཤོས་ཅིག་མགུ་ནད་ཡོད་མི་ཚུ་འོང་དོ་ཡོདཔ་སྦེ་བཤད་ཅི། ང་འདི་ཧེ་མ་མར་ལས་རྐང་སྟོང་མོ་གོ་ལས་ར་འོང་ཡི་ལགས་ནཱ་ལུ། ཏེ་མར་ཆུ་སྦོམ་སྦེ་སྡོདཔ་ད་འདི་རོགས་སླབ་མས་ནཱ་གི་ཨ་ནི་གི་འདི་རོགས་མགུ་ཏོ་དུག་པ་ཅིན་དྲག། ཏེ་ཤུགས་སྦེ་ར་ཡོད་པ་ཅིན་འདི་ཨ་ནི་སྨན་ཆུ་སྦེ་ར་སྦོམ་པ་ཅིན་དྲག། ཧབ་ཏ་སྦེ་ར་ཉིནམ་གཅིག་སྡོད་ཉིནམ་གཅིག་སྦོམ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་པས་ཟེར་སླབ་སྟེ་ལགས། ཆ་རོགས་ཅིག་གིས་གོ་གོ་ཡི་ལགས། ཆ་རོགས་ཅིག་གིས་ཨ་ནི་ཁོང་ལྟ་བུ་འོང་ནུག་པ་ལགས་ནཱ་ལུ་རོགས། ད་མ་ནི་ན་མོ་མེ་ཨ་ནི་ང་བཅས་གཉིས་སྦེ་མི་གཅིག་ར་མ་པ། ད་ང་བཅས་འཇིགས་གེ་ཟེར་སླབ་སྟེ་འོང་མས་ལགས། ད་མགུ་ཏོ་ཅིག་དྲག་པ་ཅིན་ཡང་ནི་གི། ང་འདི་ནཱ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་མགུ་ཏོ་ན་ནི་འགོ་བཙུགས་ཞིནམ་ལས་མགུ་ཏོ་ན་འདི་འབད་ར་མ་ཚུགས་པར་ནཱ་སྟོབས་སྐྱེད་སྨན་ཆུ་འདི་ཁ་ཙ་རོགས་ཁ་ཙ་ཁ་ཉིནམ་མི་ཨ་ནི་ཚྭ་ཆུ་འབག་མར་འགྱོཝ་ད་ལུ་མི་འདི་ཚུ་གིས་ལོ་རྒྱུས་སླབ་དེས་ལགས། ནཱ་སྟོབས་སྐྱེད་སྨན་ཆུ་ཡོད་ཟེར། སྟོབས་སྐྱེད་སྨན་ཆུ་ཡོད་ཟེར། ཨ་ནི་སྟོབས་སྐྱེད་སྨན་ཆུ་གིས་མགུ་ཏོ་ན་མི་འདི་ཚུ་ཕན་ཐོགས་ཟེར། ཨ་ནི་འབད་ནི་འདི་ང་མགུ་ཏོ་ན་འདི་འབད་ར་མ་ཚུགས་པར་ང་ཁ་ཙ་འབད་བ་དྲོ་པ་འབད་བ་སྒང་ལས་ཚེ་འདི་སྦེ་ནཱ་འོང་ཡི་ལགས། ཏེ་མགུ་ནད་ཡོད་མི་ཚུ་འོང་མི་ཡོངས་གྲགས་ཅན་གྱི་སྟོབས་སྐྱེད་སྨན་ཆུ་འདི་བཀྲ་ཤིས་མཐོང་སྨོན་གྲོང་སྡེ་ནགས་ཚལ་འཛིན་སྐྱོང་གིས་བལྟ་དོ་ཡོདཔ་ད་སྨན་ཆུ་འདི་ནང་ལུ་ཉིནམ་རེ་ནང་མི་10་གི་བར་ན་འོང་དོ་ཡོདཔ་ཨིན་མས། ད་རུང་སྨན་ཆུ་འདི་ནང་ལུ་རྡོ་ཚུ་འབག་ནི་གི་ཞབས་ཏོག་ཡང་ཕུལ་དོ་ཡོད་རུང་དེ་གི་དོན་ལུ་འཐུས་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ཚེ་རིང་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཁ་ཙ་ཧྥ་རན་སི་གི་རྒྱལ་ས་པེ་རིས་ལུ་སྦེ་Healing with Happiness ཟེར་མི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་གི་རི་མོ་མཁན་ཁལ་གཅིག་གཅིག་གིས་བྲིས་ཡོད་མི་པར་དང་རི་མོ་40་དེ་ཅིག་འགྲེམས་སྟོན་འབད་ཡོདཔ་ཨིན་མས། ཏེ་འགྲེམས་སྟོན་སྒོ་འབྱེད་འབད་བའི་སྐབས་ལུ་སྐུ་མགྲོན་དང་རི་མོ་ལུ་དགའ་མི་བརྒྱ་ལས་བཅད་དེ་སྦེ་རི་མོ་ཚུ་བལྟ་བར་འཛོམས་ནུག། ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གནས་ཚུལ་གསར་ཐོན་ཅིག་བཏང་མི་དང་འཁྲིལཝ་ད་འགྲེམས་སྟོན་དེ་ཡང་ཚོགས་པའི་གི་ཧོངས་ལས་རྒྱལ་ཁབ་ནང་འཁོད་དང་ ཕྱིའི་རྒྱལ་ཁབ་ནང་ལས་ཕར་ལམ་སྲོལ་དང་ད་རེས་ནངས་པའི་གི་རི་མོ་ཚུ་བཀོད་ནི་གི་ནང་ལུ་བརྩོན་ཤུགས་བསྐྱེད་དེ་སྦེ་ལོ་ངོ་25་འཁོར་བའི་གི་དུས་སྟོན་བརྩི་སྲུང་འབད་ནི་གི་དོན་ལུ་ཨིན་ཟེར་བཀོད་དེ་འདུག། ཏེ་འགྲེམས་སྟོན་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་3་ཚུན་ཚོད་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབ་ཞིནམ་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་དང་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལམ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་7དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལམ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལྷ་བའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཧི་ཊིང་དང་ཝེན་ཊི་ལེ་ཤཱན་དེ་ལས་ཨེར་ཀོན་ཌི་ཤ་ནིང་སིས་ཊེམ་བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བརྟག་ཞིབ་འབད་ནི་དེ་ལས་གཞན་ཡང་དབང་འཛིན་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་གྱི་རྩིགཔ་ཉམས་བཅོས་འབད་ནི་དང་ཐིང་གཞི་དང་སྤང་ལེབ་བྱ་འཇོག་ཚུ་གུ་ལུ་ཡིག་རྩིས་བཏང་ནི་གི་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་དང་པའི་སྤྱི་ཚེས་15་ཕྱི་རུ་ཆུ་ཚོད་3་ལས་དབང་འཛིན་གྱི་ཡིག་ཚང་ལྟེ་བའི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་རིན་བསྡུར་པ་ཚུ་གིས་གོང་གི་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཨིནམ་ད་ཞལ་འཛོམས་འདི་ནང་ལས་གྲོས་ཆོད་བཏོན་མི་གནད་དོན་ཚུ་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཙུགས་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323་111་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་21ལས་25་ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་ RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། Bhutan Honda Equipment གིས་ Honda Excavator R215ཚུ་གོང་ཚད་དངུལ་ཀྲམ་645,000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་རེནསི་གི་དོན་ལུ་ཨིན་ཟེར་མས། Honda Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་672,012,350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་277,250དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779་808་དང་77757171དེ་ལས་774681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་ དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ད་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་གི་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པ་སྦེ། རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རུང་གི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅི་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅི་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་མས་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ཨིན་ན་བ་བསད་དགོ་ཟེར་ཨིན་ན་ར་བསད་དགོ་ཟེར་ཨིན་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་པས། ཨིན་ཏེ་འབད་ས་ཅི་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅི་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅི་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངན་སྨ་རམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་དེ་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱིས་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད་ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན། ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིགས་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་མནོ་སྟེ་གིས་དེ་ལུ་སྙིང་རྗེ་གི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ད་ཨ་ནི་སྦེ་ཡོད། ད་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་མས་ཟེར་བ་ཅིན། ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདའ་ཟུན་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་དེ་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་ གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མར་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་བརྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒང་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུང་སྐོར་ར་ཚར་གཅིག་རྐྱབ། མཇུག་མ་གཡུག་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་རྐྱབ་ཅི་ད་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་རྣམ་ཐར་ནང་ལུ་ཐོན་ཏེ་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་རེས་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་ད་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་འདི་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན། ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སོང་པ་ཅིན་སྦེ་ལཱ་ཁག་སྟེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་མེན་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱི་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་ཕར་ལུས་པ་ཅིན་ཚང་མ། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་གི་ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དཀྲོག་ལ་སོགས་པའི་གི་ལས་རིམ་སྐབས་ལུ་ མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་91993446་ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཧི་ཊིང་དང་ཝེན་ཊི་ལེ་ཤཱན་དེ་ལས་ཨེར་ཀོན་ཌི་ཤ་ནིང་སིས་ཊེམ་བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བརྟག་ཞིབ་འབད་ནི་དེ་ལས་གཞན་ཡང་དབང་འཛིན་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་གྱི་རྩིགཔ་ཉམས་བཅོས་འབད་ནི་དང་ཐིང་གཞི་དང་སྤང་ལེབ་བྱ་འཇོག་ཚུ་གུ་ལུ་ཡིག་རྩིས་བཏང་ནི་གི་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་དང་པའི་སྤྱི་ཚེས་15ཕྱི་རུ་ཆུ་ཚོད་3ལས་དབང་འཛིན་གྱི་ཡིག་ཚང་ལྟེ་བའི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་རིན་བསྡུར་པ་ཚུ་གིས་གོང་གི་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཨིནམ་ད་ཞལ་འཛོམས་འདི་ནང་ལས་གྲོས་ཆོད་བཏོན་མི་གནད་དོན་ཚུ་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཙུགས་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323་111ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15 སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། Bhutan Hyundai Equipment གིས་Hyundai Excavator R215 ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་6721250ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2072,350དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779_8_8_7757171དེ་ལས་7746_681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། དབང་རྣམས་ཀྱི་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་ 2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་ཨ་ལན་ཅིག་གིས་ལཱ་འབད་མི་ཚུ་ནད་གཞི་དང་འབུཔ་ཚུ་ལས་བརྟེན་ཏེ་སྦེ་ཐོན་ཤུགས་མར་ཕབ་འགྱོ་མི་ལུ་བལྟ་སྟེ་སེམས་དང་མ་ལྡན་པར་འདུག། ཧྥ་རན་སི་གི་རྒྱལ་ས་པེ་རིས་ལུ་རི་མོ་གི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་རི་མོ་མཁནམ་21གིས་བྲིས་ཡོད་པའི་གི་པར་དང་རི་མོ་40དེ་ཅིག་འགྲེམས་སྟོན་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མོང་སྒར་ལུ་དགོངས་འདུས་རྒེད་འོག་འདི་རྫོང་ཁག་དེ་ནང་ལུ་ཨ་ལན་ཅིག་གི་ཐོན་སྐྱེད་མང་སུ་སྦེ་སྟོན་མི་རྒེད་འོག་ཅིག་ཨིན་རུང་ད་རེས་རྒེད་འོག་དེ་ནང་ལུ་ཡང་ཐོན་ཤུགས་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་ཡང་ནད་གཞི་དང་འབུཔ་ཚུ་གིས་ཨ་ལན་ཅི་ཚུ་ལུ་གནོདཔ་བཀལ་ནི་དེ་གིས་ཨིན་མས། ཐོན་སྐྱེད་ཚུ་ཡང་དམིགས་བསལ་གྱིས་ར་དག་ས་ཀུ་མ་རྫོང་སྤྱི་འོག་ནང་ལུ་མར་ཕབ་སོང་སྟེ་ཡོདཔ་ད་སྤྱི་འོག་དེ་རྒེད་འོག་དེ་ནང་ལུ་ཨ་ལན་ཅི་གི་ཐོན་སྐྱེད་མཐོ་ཤོས་སྦེ་སྟོན་མི་སྤྱི་འོག་ཅིག་ཨིན་མས། སྒོང་རྡོ་རྒེད་འོག་གི་མི་ཚུ་གིས་ཨ་ལན་ཅི་གི་ལཱ་འདི་ཡང་སྤྱི་ལོ་2014ལུ་འགོ་བཙུགས་ནུག། རྒེད་འོག་འདི་ནང་གི་ཁྱིམ་གུང་པ་83གྱིས་ཨ་ལན་ཅི་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དོ་ཡོད་ས་ལས་ཁྱིམ་གུང་པ་53འདི་དག་ས་གཡུས་ཚན་ནང་ལས་ཨིན་པས། ད་རེས་ཨ་ལན་ཅི་གི་ཤིང་ཚུ་སྐམ་དོ་ཡོདཔ་ལས་མི་ཚུ་གིས་སླབ་མི་ནང་ཁོང་རའི་འོང་འབབ་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་ཨ་ལན་ཅི་གི་ཤིང་ཚུ་ག་ཅི་ལས་བརྟེན་ཏེ་ཤི་དོ་ཡོདཔ་ཨིན་ན་ཞིབ་དཔྱད་འབད་ནི་གི་དོན་ལས་ན་ཧིང་སྤྱི་ཟླ་དྲུག་པའི་ནང་ཝེང་ཁ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་གླིང་མེ་ཐང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཡན་ལག་ཡིག་ཚང་གིས་མཉམ་འབྲེལ་གྱིས་ཞིབ་འཚོལ་ཅིག་འབད་ནུག། དེ་སྒང་ཞིབ་འཚོལ་སྡེ་ཚན་འདི་གིས་ཨ་ལན་ཅི་ཚུ་ཡང་ནད་གཞི་མ་འདྲཝ་ཚུ་དང་ནད་འབུཔ་ཚུ་གིས་མེདཔ་བཏང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་སྡེ་ཚན་འདི་གིས་མི་ཚུ་ལུ་ནད་གཞི་ཚུ་བཀག་ནིའི་དོན་ལས་འབུ་སྨན་ཚུ་གཏོར་དགོཔ་མ་ཚད་ནད་གཞི་ཐོབ་མི་ཤིང་ཚུ་འབལ་བཀོ་སྟེ་ས་དོང་ནང་བཙུགས་དགོཔ་སྦེ་སླབ་སྟེ་འདུག། ད་ནད་གཞི་ལྷམ་པ་དང་པམ་འདི་ཁོ་ཏེ་དམརཔོ་འབད་མི་འདི་ད་ལྟོ་ཨ་ནཱ་འདི་ནང་འདུག་ལགས་སར། ཨ་ནི་བཟུམ་ཅིག་སྦེ་ཁོ་ཤིང་ར་ག་ར་པུ་ར་དམརཔོ་འགྱོ། ཏེ་ཅིག་འབད་བ་ཅིན་ད་ལྟོ་ནཱ་ལུ་མིན་འདུག་ལགས། མ་པ་ཤིང་ར་ཨ་ནི་ཤིང་འདི་ཚུ་ག་ར་གནགཔོ་སྦེ་འོང་སྦེ་ཡར་ལས་མར་མགུ་ཏོ་ལས་སྦེ་མར་ར་ཏོ་ནང་འགྱོ་སྦེ་ཨ་ནི་སྦེ་ཤིཝ་མས་ལགས་ཁོ་གིས་ཏེ་ཅིག། ད་ཅིག་འབད་བ་ཅིན་ཨ་ནི་ཡར་འདབ་མ་རྐྱངམ་ཅིག་ལུ་དཀརཔོ་འགྱོ་སྦེ་དེ་ལས་མར་ར་ཏོ་ལུ་ག་ནི་ཡང་སྦེ་མེད་པར་ཏེ་རྡོག་མ་འདི་ར་ཨ་རྟག་ཧ་ལས་ར་བཏགསཔ་མས་ལགས་སར། ཏེ་མི་ཚུ་དང་འཁྲིལཝ་ད་ནད་གཞི་འདི་ཚོད་འཛིན་མ་འབད་བ་ཅིན་ཁོང་གི་འོང་འབབ་ལུ་ཐོ་ཕོག་སྟེ་ར་སྡོད་ནི་མས་ཟེར་བཤད་ཅི། ནད་གཞི་ཚུ་གིས་གནོདཔ་མ་བཀལ་བའི་སྐབས་ཐོན་ཤུགས་ལེགས་ཤོམ་འོང་ནི་ཡོད་རུང་ད་རེས་ནད་གཞི་ཚུ་གིས་སྦེ་ཐོན་ཤུགས་ལེགས་ཤོམ་མིན་འདུག། ན་ཧིང་ང་གིས་འོང་འབབ་དངུལ་ཀྲམ་འབུམ་ཕྱེད་དང་བཞི་བཟོ་ཡོད་རུང་དུས་ཅི་དངུལ་ཀྲམ་སྟོང་ཕྲག་30དེ་ཅིག་ལས་བརྒལ་མ་ཐོབ། ཐོན་ཤུགས་ཚུ་མར་ཕབ་འགྱོ་ནི་འགོ་བཙུགས་ཏེ་སྦེ་ལོ་གསུམ་དེ་ཅིག་འགྱོ་དོ། ན་ཧིང་ང་གིས་འོང་འབབ་དངུལ་ཀྲམ་སྟོང་ཕྲག་60དེ་ཅིག་ཐོབ་ཡོད་རུང་དུས་ཅི་དངུལ་ཀྲམ་སྟོང་ཕྲག་10ཡང་མ་ཐོབ། ལཱ་ཚུ་བརྩོན་ཤུགས་བསྐྱེད་དེ་འབད་བའི་མཐའ་མ་ཐོན་ཤུགས་མེད་པའི་སྒང་ལས་ཚ་གྱང་ལངམ་མས། སྤྱི་ལོ་2021ལས་འགོ་བཙུགས་ཏེ་ཐོན་ཤུགས་འདི་མར་ཕབ་སོང་སྟེ་ར་ཡོད། ཏེ་ན་ཧིང་དང་ཕྱདཔ་ད་དུས་ཅི་ཐོན་ཤུགས་འདི་ཉུང་སུ་ཅིག་ར་ཨིན་མས། དེ་བཟུམ་སྦེ་ཐོན་ཤུགས་འདི་དུས་ཅི་དང་ཕྱདཔ་ད་སང་ཕོད་འདི་ཧེང་སྐལ་ར་མར་ཕབ་འགྱོ་ནི་མས་ཟེར་ཚ་གྱང་ལངས་ཏེ་ཡོད། ཨིན་རུང་ནད་གཞི་དང་འབུཔ་ཚུ་གིས་ཨ་ལན་ཅི་ཚུ་ལུ་གནོདཔ་དེ་ཅིག་ར་མ་བཀལ་མི་ཁྱིམ་གུང་པ་ལ་ལུ་ཅིག་གིས་བཤད་མི་ནང་དུས་ཅི་ཐོན་ཤུགས་མར་ཕབ་སོང་སྟེ་ར་ཡོད་རུང་གོང་ཚད་ལེགས་ཤོམ་སྦེ་ཐོབ་པས་ཟེར་ཨིན་མས། དེ་ཡང་ན་ཧིང་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་400སྦེ་བཙོང་ཡོདཔ་ད་དུས་ཅི་དངུལ་ཀྲམ་སྟོང་ཕྲག་120ཐོབ་སྟེ་འདུག། དུས་ཅི་གི་རྡོག་མ་གནམ་མེད་ས་མེད་ལེགས་ཤོམ་མ་བཏང་ལགས། དུས་ཅི་གི་ལོ་ནང་ལུ་ཏེ་ད་རྡོག་མ་ཡང་ཉུངམ་སྦེ་ཐོན། ཨིན་དེ་ར་འབད་རུང་ད་ང་བཅས་ར་གི་ཨ་ནི་གོང་ཚད་འདི་ཀེ་ཇི་ལུ་ཨ་ཙི་གོང་ཚད་མངམ་འགྱོ་ནི་འདི་གིས་རིགས་ག་ཅི་ལོ་ཁོ་གིས་འགྲན་ཟླ་ཙམ་ཅིག་སྦེ་འགྱོ་ཡི་ལགས། རྡོག་མ་ཉུང་སྟེ་འབད་རུང་དེ་ལས་གོང་ཡར་ཐོན་འགྱོ་ནི་འདི་གིས་གནམ་མེད་ས་མེད་ཁྱད་པར་གནམ་མེད་ས་མེད་མ་ཆགས་ལགས་ཟེར། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལཝ་ད་ད་རེས་ཁོང་ལ་ལུ་ཅིག་གིས་ཨ་ལན་ཅི་ཚུ་བསྡུ་མ་ཚར་བར་ཡོདཔ་ལས་ཡིག་ཚང་གི་ཧོངས་ལས་བར་འཛུལ་གྱི་ཐབས་ལམ་ཚུ་ག་ནི་ཡང་སྟོན་མ་ཚུགས་ཟེར་བཤད་ཅི། ཏེ་ཁོ་གིས་སླབ་མི་ནང་ཨ་ལན་ཅི་གི་ཤིང་སྐམ་མི་ཚུ་འབལ་བཀོ་ནི་དང་གཞན་མི་ཐབས་ལམ་ཚུ་དུས་ཅི་སྤྱི་ཟླ་བཞི་པའི་ནང་གཡུར་མ་གཡུར་བའི་སྐབས་སྟོན་ནི་སྦེ་ཡོད་ཟེར་ཨིན་མས། མོང་སྒར་རྫོང་ཁག་ནང་ཨ་ལན་ཅི་གི་ཐོན་ཤུགས་བརྒྱ་ཆ་48དེ་ཅིག་སྒོང་རྡོ་རྒེད་འོག་གིས་བཏོན་དོ་ཡོདཔ་ཨིན་པས། དེ་ཡང་ན་ཧིང་རྫོང་ཁག་དེ་ནང་ཨ་ལན་ཅི་མེ་ཊིག་ཊོན་25དེ་ཅིག་བཏོན་ས་ལས་མེ་ཊིག་ཊོན་6ལྷགཔ་ཅིག་སྒོང་རྡོ་རྒེད་འོག་ནང་ལས་བཏོན་ཡོདཔ་ཨིན་མས། དེ་གིས་སྦེ་སྒོང་རྡོ་རྒེད་འོག་གི་མི་ཚུ་གིས་ན་ཧིང་ཨ་ལན་ཅི་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་ས་ཡ་དྲུག་དང་འབུམ་དྲུག་ལྷགཔ་ཅིག་ཐོབ་ནུག། མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་ལུ་ཡོངས་གྲགས་ཅན་གྱི་མགར་ས་ཚྭ་ཆུ་གིས་མ་དོ་བར་གྲབ་གྲིབ་དང་མགུ་ནད་དེ་ལས་རྐང་ཚིགས་ལག་ཚིགས་དང་གཞན་མི་ན་ཚ་ཚུ་ལུ་ཕན་པའི་གི་སྨན་ཆུ་ཚུ་ཡང་ཡོདཔ་ཨིན་མས། ཏེ་དེ་ཚུ་གི་གྲས་ལས་གཅིག་འདི་ཁ་ཐེའུ་རྒེད་འོག་རིས་མེད་སྤྱི་འོག་ནང་ལུ་ཡོངས་གྲགས་ཅན་ཅིག་ཨིན་མི་སྟོབས་སྐྱེད་སྨན་ཆུ་ཟེར་མི་འདི་ཨིན་མས། སྟོབས་སྐྱེད་སྨན་ཆུ་འདི་ཡང་ཚྭ་ཆུ་འགྱོ་སའི་ལམ་ཁ་བྱེ་ལས་རྫོང་ཁག་གི་གཞུང་ལམ་བདའ་སྟེ་ར་ཀི་ལོ་མི་ཊར་2ལྷགཔ་ཅིག་འོངམ་ད་ལམ་ཁ་ལུ་སྟོབས་སྐྱེད་སྨན་ཆུ་འགྱོ་སའི་བརྡ་བྱང་ཅིག་ཡོདཔ་ཨིན་མས། ཏེ་བརྡ་བྱང་ཡོད་ས་ལས་ཚང་ཁ་གཡུས་ཚན་གྱི་སོ་ནམ་ཞིང་ལམ་དང་ཡུདཔ་ཐེངས་ཅིག་འགྱོ་བའི་ཤུལ་ལམ་འོག་ལས་མར་རྐང་སྟོང་སྦེ་སྐར་མ་10ལྷགཔ་ཅིག་འགྱོཝ་ད་སྨན་ཆུ་འདི་ཡོད་སར་ལྷོདཔ་ཨིན་མས། མ་གཞི་སྟོབས་སྐྱེད་སྨན་ཆུ་འདི་མགུ་ནད་ཚབས་ཆེན་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ ཕནམ་སྦེ་ཡིད་ཆེས་བསྐྱེད་དོ་ཡོད་རུང་ད་རེས་སྨན་ཆུ་འདི་ནང་ལུ་མང་ཤོས་ཅིག་མགུ་ནད་ཡོད་མི་ཚུ་འོང་དོ་ཡོདཔ་སྦེ་བཤད་ཅི། ང་འདི་ཧེ་མ་མར་ལས་ཀོང་ཏོ་མོ་གུ་ལས་ར་འོང་ཡི་ལགས་ནཱ་ལུ། ཏེ་མར་ཆུ་སྦོམ་སྦེ་སྡོདཔ་ད་འདི་རོགས་སླབ་མས་ནཱ་གི་ཨ་ནི་གི་འདི་རོགས་མགུ་ཏོ་དུག་པ་ཅིན་དྲག། ཏེ་ཤུགས་སྦེ་ར་ཡོད་པ་ཅིན་འདི་ཨ་ནི་སྨན་ཆུ་སྦེ་ར་སྦོམ་པ་ཅིན་དྲག། ཧབ་ཏ་སྦེ་ར་ཉིནམ་གཅིག་སྡོད་ཉིནམ་གཅིག་སྦོམ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་པས་ཟེར་སླབ་སྟེ་ལགས། ཆ་རོགས་ཅིག་གིས་གོ་གོ་ཡི་ལགས། ཆ་རོགས་ཅིག་གིས་ཨ་ནི་ཁོང་ལྟ་བུ་འོང་ནུག་པ་ལགས་ནཱ་ལུ་རོགས། ད་མ་ནི་ན་མོ་མེ་ཨ་ནི་ང་བཅས་གཉིས་སྦེ་མི་གཅིག་ར་མ་པ། ད་ང་བཅས་རྗེ་གི་ས་ལ་ཏོ་འོང་མས་ལགས། ད་མགུ་ཏོ་ཅིག་དྲག་པ་ཅིན་ཡང་ནི་གི། ང་འདི་ནཱ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་མགུ་ཏོ་ན་ནི་འགོ་བཙུགས་ཞིནམ་ལས་མགུ་ཏོ་ན་འདི་འབད་ར་མ་ཚུགས་པར་ནཱ་ལྟོ་སྐྱེ་སྨན་ཆུ་འདི་ཁ་ཙ་རོགས་ཁ་ཙ་ཁ་ཉིནམ་མི་ཨ་ནི་ཚ་ཆུ་འབག་མར་འགྱོཝ་ད་ལུ་མི་འདི་ཚུ་གིས་ལོ་རྒྱུས་སླབ་སྟེ་ལགས། ནཱ་ལྟོ་སྐྱེ་སྨན་ཆུ་ཡོད་ཟེར། ལྟོ་སྐྱེ་སྨན་ཆུ་ཡོད་ཟེར། ཨ་ནི་ལྟོ་སྐྱེ་སྨན་ཆུ་གིས་མགུ་ཏོ་ན་མི་འདི་ཚུ་ཕན་ཐོགས་ཟེར། ཨ་ནི་འབད་ནི་འདི་ང་མགུ་ཏོ་ན་འདི་འབད་ར་མ་ཚུགས་པར་ང་ཁ་ཙ་འབད་བ་དྲོ་པ་འབད་བ་སྒང་ལས་ཚེ་འདི་སྦེ་ནཱ་འོང་ཡི་ལགས། ཏེ་མགུ་ནད་ཡོད་མི་ཚུ་འོང་མི་ཡོངས་གྲགས་ཅན་གྱི་སྟོབས་སྐྱེད་སྨན་ཆུ་འདི་བཀྲ་ཤིས་མཐོང་སྨོན་གྲོང་སྡེ་ནགས་ཚལ་འཛིན་སྐྱོང་གིས་བལྟ་དོ་ཡོདཔ་ད་སྨན་ཆུ་འདི་ནང་ལུ་ཉིནམ་རེ་ནང་མི་10་གི་བར་ན་འོང་དོ་ཡོདཔ་ཨིན་མས། ད་རུང་སྨན་ཆུ་འདི་ནང་ལུ་རྡོ་ཚུ་འབག་ནི་གི་ཞབས་ཏོག་ཡང་ཕུལ་དོ་ཡོད་རུང་དེ་གི་དོན་ལུ་འཐུས་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ཚེ་རིང་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཁ་ཙ་ཕ་རན་སི་གི་རྒྱལ་ས་པེ་རིས་ལུ་སྦེ་ཧི་ལིང་ཝིཐ་ཧེ་པི་ནེསི་ཟེར་མི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་གི་རི་མོ་མཁནམ་21་གིས་བྲིས་ཡོད་པའི་པར་དང་རི་མོ་40་དེ་ཅིག་འགྲེམས་སྟོན་འབད་ཡོདཔ་ཨིན་མས། ཏེ་འགྲེམས་སྟོན་སྒོ་འབྱེད་འབད་བའི་སྐབས་ལུ་སྐུ་མགྲོན་དང་རི་མོ་ལུ་དགའ་མི་100་ལས་བཅད་དེ་སྦེ་རི་མོ་ཚུ་བལྟ་བར་འཛོམས་ནུག། ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འགྲེམས་སྟོན་དེ་ཡང་ཚོགས་པའི་གི་ཧོངས་ལས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ནང་ལས་ཕར་ལམ་སྲོལ་དང་ད་རེས་ནངས་པའི་གི་རི་མོ་ཚུ་བཀོད་ནི་གི་ནང་ལུ་བརྩོན་ཤུགས་བསྐྱེད་དེ་སྦེ་ལོ་ངོ་25་འཁོར་བའི་གི་དུས་སྟོན་བརྩི་སྲུང་འབད་ནི་གི་དོན་ལུ་ཨིན་ཟེར་བཀོད་དེ་འདུག། ཏེ་འགྲེམས་སྟོན་ལས་རིམ་དེ་ཤུལ་མའི་ཟླཝ་གི་སྤྱི་ཚེས་3་ཚུན་ཚོད་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མོང་སྒར་རྫོང་ཁག་དགོངས་འདུས་རྒེད་འོག་ནང་ལུ་ཨ་ལན་ཅི་གི་ལཱ་འབད་མི་ཚུ་ནད་གཞི་དང་འབུཔ་ཚུ་ལས་བརྟེན་ཏེ་སྦེ་ཐོན་ཤུགས་མར་ཕབ་འགྱོ་མི་ལུ་བརྟེན་ཏེ་སེམས་དང་མ་ལྡན་པར་འདུག། ཧྥ་རན་སི་གི་རྒྱལ་ས་པེ་རིས་ལུ་རི་མོ་གི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་རི་མོ་མཁནམ་21་གིས་བྲིས་ཡོད་མི་པར་དང་རི་མོ་40་དེ་ཅིག་འགྲེམས་སྟོན་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབ་ཞིནམ་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་གཉེན་རྐྱབ་ནི། གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྫས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་གི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྫས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3་དང་སྨན་བྱིན་མི་དང་གཅིག་ཁར་9195234435་8་དང་དེ་ལས་སྨན་གཡོགམ་དང་གཅིག་ཁར་91993446་ཀླད་ཀོར་23་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འཁོར་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འཁོར་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པ་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགསཔ་ལས་བརྟེན་འདི་ད་རེས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་རེས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགས་པའི་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱི་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁུངས་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པ་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་བཟའ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གི་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཡི། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། བཟའ་ནི་འཐུང་ནི་འཇོབ་འཇོབ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་དེ་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔོན་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་བཟའ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པས་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་ད་ཨིན། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲང་སྟེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལས་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པས་ཏེ་སྨོ་ལགས། ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ལགས་གནང་མི་གི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུངས་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔོན་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ཆོས་ཆོས་ཟེར་སླབ་མི་འདི་ར་ཕར་ལོགམ་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་འབད་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་འབད་འབདཝ་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་བསྐྱེདཔ་མེད་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོང་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དྭགས་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དྭགས་སེམས་ཅན་ལུ་མ་དགའཝ་བསྐྱེད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་སྦེ་གི་དྲི་བ་འདི་མངམ་སྦེ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཤེས་ནི་ཡོད། དཔེར་ན་ཁྱོད་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚ་ངར་ཏེ་ཟུག་འོང་མས་ཏེ། ཚ་ཁ་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུག་འོང་མས། སྦུལ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་སྦེ་ཟ་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་སི་ག་ཅི་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུ་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོད་པ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆེ་ག། ད་ལྟོ་ར་ཚ་མི་ཆེ་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོད་པ་ཏེ་ལགས། ཨ་ནི་བཟུམ་སྦེ་སྦུལ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་སི་མེདཔ་ཏེ་ཨ་ནི་དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་སྦུལ་འདི་རེ་སི་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་སི་མིན་ནུག། ག་ཅི་སྦེ་རེ་སི་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་སི་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེདཔ་སྦེ་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་སྦུལ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས། ལགས། ད་རེས་ནཱ་གིས་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ནེམ་མེན་པ་ཅིན་ལགས་ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ལགས་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་བི་འདི་སྨོ་ལགས། དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་ད་ལུ་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་མཆོད་འོས་འདི་སྨོ་ལགས། ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་མཆོད་འོས་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་མཆོད་འོས་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་མཆོད་འོས་འདི་མཆོད་བཤམ་ནང་བཞག་པ་ཅིན་ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམ་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ཁར་གྱི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་བླམ་ཆོས་ཀྱི་མཆོད་འོས་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་བླམ་ཆོས་ཀྱི་མཆོད་འོས་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་བླམ་ཆོས་ཀྱི་མཆོད་འོས་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེནམ་མས་ཏེ་སྨོ། བླམ་ཆོས་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤིཝ་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་ཡང་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམ་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ཏེ་བླམ་ཆོས་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་དེ་ར་འབད་རུང་ཕུལ་བར་འོང་མི་གི་མི་དེ་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་དེ་གིས་མཆོད་བཤམ་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་བླམ་ཆོས་ཀྱི་མཆོད་འོས་མཆོད་བཤམ་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་དེ་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་དེ་དཔེ་ཆ་ག་ཅི་ནང་ལུ་ཡང་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་དེ་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་གྱེན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་གྱེན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་འདི་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་གྱེན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག་བུམ་པའི་ཁ་གྱེན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ་ཏེ་ཁོང་གིས། ཨིན་ཅི་མིན་ཅི་ང་བཅས་བུམ་པའི་ཁ་གྱེན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་གྱེན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འབྱོར་པ་ལྡན་ནི་འདི་གིས་སྟབས་བདེ་ནི་འདི་གིས་ལེ་ཤ་བཞག་བཞག་ད་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་དོམ་མཁྲིས་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱི་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མས་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་ དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་བཏགས་པ་ཅིན་བཏུབ་ཟེར་བའི་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་ལུ་ཏེ་དོམ་དང་གླ་ཆུམ་འདི་ཚུ་བསྲེགས། དེ་གིས་གླ་རྩི་བཏོན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོག་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པ་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བཏོན་ཏེ་གི་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འཁྲིལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱོད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས་ཏེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བཏོན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་ད་ཏེ་འདི་གི་ནང་ལས་ལགས་ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་སྦེ་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོང་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ཆུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་ར་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ་ཏེ། ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་ཨིན་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ་ཏེ། ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ད་ང་བཅས་ར་གིས་འབད་ས་མ་ཤེསཔ་མས། སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་སྨོ་པ་ཏེ། ཨ་ག་ལས་མཐོང་ནི་མིན་ནུག་སྟེ་ཟེར། དེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པ་ལགས། ཨ་ནི་འབད་ནི་དེ་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྲད་དེ་འདུག་ལགས། ཨ་ནི་འབད་ནི་དེ་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་བལྟ་མ་དགོ། ཤཝ་ལུ་བལྟ་ཤིག། ཤཝ་འདི་ཁོ་གི་ཚེ་ཐེངས་གཅིག་འདི་རཝ་འདི་མགུ་ཏོ་ཁར་བཀལ་མ་བདེ་བར་དཀའ་ངལ་འཕྲད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་གདོང་ཁ་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ཆུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་བསྐྱེད་དེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེན། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་གཞི་ནང་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་གསུངམ་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག། ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་འདི་གིས་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས། ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་ཁྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལུ་འབདཝ་ད་ལུ་ཁྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་ཨིན་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་གནང་བ་མེད་པ་ཟེར་ཏེ་ང་བཅས་ར་གིས་འདི་ཤ་བདའ་ནི་འདི་གནང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གི་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་དེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བསྐྱལ་ནི་འདི་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་བཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གོ་ཅི་ག་ཅི་འབད་འོང་མ་ཏེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་གསལ་ཁ་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོནམ་ཨིན། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལངམ་ཨིན་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་ནི་ཤཝ་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་མ་བཏང་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏང་མ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་སྦྱོར་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་མི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས། ལགས་སོ། ད་རུང་ཏེ་ད་ཅི་ཏེ་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས་ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་སེམས་ཁོག་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་སེམས་ཁོག་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་བ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་སྦེ། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཁྱམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོ་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནགས་ཚལ་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་སྨོ་ཟེར་མནོ་ཡི། དེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུང་རི་དྭགས་སེམས་ཅན་གྱིས་ཟ་དཝ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་ཟེར། ཨིན་ཏེ་ར་འབད་རུང་དེ་ཐབས་ཤེས་དང་ཕུ་ལས་ར་ང་བཅས་ཨ་ནི་སྦེ་སྡོད་ནུག་ཏེ་ལགས། བྱ་སྲུང་མ་འགྱོ་ཡི་ལོ། ཀི་བ་སྲུང་མ་འགྱོ་ཡི་ལོ། གེ་ཛ་སྲུང་མ་འགྱོ་ཡི་ལོ་ཟེར་སླབ་མི་འདི་ཕར་གྱི་རི་དྭགས་སེམས་ཅན་འདི་བསད་པར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་བསྡུ་ཚར་ག་ལས་ད་རུང་ཁོང་ར་ག་དགའཝ་སྦེ་འཁྱམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད་ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རོགས་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པའི་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ད་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་དེ་ལས་ད་མའི་ནིང་ཟེར་སླབ་མི་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་བརླག་བཏངམ་མས་ཏེ་ལགས། དེ་ལས་ང་བཅས་ར་ཅིག་ནགས་ཚལ་མེ་སྤར་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་རྐྱེན་ཤོར་ནགས་ཚལ་མེ་སྤར་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ཡི་སྐམ་འགྱོ་ཡི་ག་ལས་ཏེ་ཁོང་བྱོག་སྟེ་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་དཔ་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་དཀའ་ངལ་དེ་ཚུན་ཚོད་ར་འདི་མི་འབྱུང་འོང་ཟེར་མནོ་བསམ་བཏངམ་མས་ལགས། ལགས་སོ། ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ད་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དྭགས་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་སོ། ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་དེ་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡང་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གིས་སྦེ་དེ་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གིས་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བར་ལུ་ང་བཅས་མི་ཚེ་མཐའ་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གི་མི་ཚེ་མཐའ་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལུ་སྦེ་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡིད་དྲགས་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཆེ། འབད་བཏུབ་མ་བཏུབ་མ་ཤེས་པར་ཁྱོད་ཀྱི་སྤྲོ་བ་བསྟན་ནཱ་ལས་ཕར་མདའ་རྐྱབ་པའི་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་སར་འགྱོཝ་ད་ལུ་འདྲེ་གི་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཕྱུགཔོའི་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་མཐའ་ཟུར་ནང་ལུ་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད། ཁྱེད་ར་གི་མི་ཚེ་མཐའ་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླ་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་ནང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད་ང་བཅས་རྒྱལ་ཁབ་ནང་། ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་བདེནམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད། ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་པ། ཏེ་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིན་ན་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིན་ན་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་འབད་ནི་གི་ གོ་སྐབས་དེ་བཟུམ་གནང་མི་འདི་ལུ་ཡང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཞོལ་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་སོ་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཕྱོགས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་སོ་ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་སྐྱོ་དྲགས་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཧི་ཊིང་དང་ཝེན་ཊི་ལེ་ཤཱན་དེ་ལས་ཨེར་ཀོན་ཌི་ཤ་ནིང་སིས་ཊེམ་བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བརྟག་ཞིབ་འབད་ནི་དེ་ལས་གཞན་ཡང་དབང་འཛིན་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་གྱི་རྩིགཔ་ཉམས་བཅོས་འབད་ནི་དང་ཐིང་གཞི་དང་སྤང་ལེབ་ཆ་འཇོག་ཚུ་གུ་ལུ་ཡིག་རྩིས་བཏང་ནི་གི་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་དང་པའི་སྤྱི་ཚེས་15་ཕྱི་རུ་ཆུ་ཚོད་3་ལས་དབང་འཛིན་གྱི་ཡིག་ཚང་ལྟེ་བའི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་རིན་བསྡུར་པ་ཚུ་གིས་གོང་གི་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཨིནམ་ད་ཞལ་འཛོམས་འདི་ནང་ལས་གྲོས་ཆོད་བཏོན་མི་གནད་དོན་ཚུ་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཙུགས་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323་111་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12་པའི་ཚེས་10་ལས་15་སྤྱི་ཟླ་དང་པའི་སྤྱི་ཚེས་21་ལས་25་ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12་རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26་ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26་གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323་111་དང་ཐད་ཀར་ཨང་232་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། Bhutan Hyundai Equipment གིས་Hyundai Excavator R215 ཚུ་གོང་ཚད་དངུལ་ཀྲམ་6450000་སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་6721500་ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་277250་དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779_8_8་དང་77757171་དེ་ལས་7746_681་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱི་ཤོག་འཛིན་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024་ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024་ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523443558དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་སི། ང་ཁྱེད་ཅུ་གི་ཤོག། ཆ་བེ་ཅིག་ཤོག་ཨ། ཨམ་ཅི་ནི་འོང་པ་དེ་མི་ང་ཅོ་བ་ཤོག། ནེགསི་ནེགསི་ལགས། ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ནཱ་འདི། སོ་ནཱ་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ཨིན། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་མི་ཟུར་ཡ་ཁ་ལུ་ཆུ་མ་ཟེར་འདི་འབད་བ་ཅིན་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཧྥ་རན་སི་གི་རྒྱལ་ས་པེ་རིས་ལུ་རི་མོ་གི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་རི་མོ་མཁནམ་21གིས་བྲིས་ཡོད་མི་པར་དང་རི་མོ་40དེ་ཅིག་འགྲེམས་སྟོན་འབད་དོ་ཡོདཔ་ཨིན་མས། ཡུ་ཨེསི་གཞུང་གིས་འཕྲལ་ཁམས་ཅིག་ཁར་བིཊ་ཀོའིན་ཉོ་ཚོང་གི་ལས་རིམ་ཆ་འཇོག་འབད་མི་དེ་གིས་ཚོང་ལམ་དང་འབྲེལ་བའི་ལས་སྣ་ཚུ་ཡར་དྲག་འགྱོ་སྟེ་འདུག། ད་གནས་ཚུལ་ཁ་གསལ། ཁ་ཙ་ཧྥ་རན་སི་གི་རྒྱལ་ས་པེ་རིས་ལུ་སྦེ་Healing with Happiness ཟེར་མི་འགྲེམས་སྟོན་ལས་རིམ་ཅིག་ནང་ལུ་འབྲུག་པའི་རི་མོ་མཁནམ་21གིས་བྲིས་ཡོད་མི་པར་དང་རི་མོ་40དེ་ཅིག་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་སྒོ་འབྱེད་འབད་བའི་སྐབས་ལུ་སྐུ་མགྲོན་དང་རི་མོ་ལུ་དགའ་མི་བརྒྱ་ལས་བཅད་དེ་སྦེ་རི་མོ་ཚུ་ལྟ་བར་འཛོམས་ནུག། ཐིམ་ཕུག་ཁས་བླངས་རི་མོ་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འགྲེམས་སྟོན་དེ་ཡང་ཚོགས་པའི་གི་ཧོངས་ལས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ནང་ལས་ཕར་ལམ་སྲོལ་དང་ད་རེས་ནངས་པའི་གི་རི་མོ་ཚུ་བཀོད་ནི་གི་ནང་ལུ་བརྩོན་ཤུགས་བསྐྱེད་དེ་སྦེ་ལོ་ངོ་25འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལུ་ཨིན་ཟེར་བཀོད་དེ་འདུག། ཏེ་འགྲེམས་སྟོན་ལས་རིམ་འདི་ཤུལ་མའི་ཟླཝ་གི་སྤྱི་ཚེས་3ཚུན་ཚོད་མི་མང་གི་དོན་ལས་སྒོ་ཕྱེ་བཞག་ནི་ཨིན་མས། མོང་སྒར་ལུ་དགོངས་འདུས་རྒེད་འོག་འདི་རྫོང་ཁག་དེ་ནང་ལུ་ཨེ་ལེན་ཇི་གི་ཐོན་སྐྱེད་མང་སུ་སྦེ་བཏོན་མི་རྒེད་འོག་ཅིག་ཨིན་རུང་ད་རེས་རྒེད་འོག་དེ་ནང་ལུ་ཡང་ཐོན་ཤུགས་དེ་མར་བབས་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་ཡང་ནད་གཞི་དང་འབུཔ་ཚུ་གིས་ཨེ་ལེན་ཇི་ཚུ་ལུ་གནོདཔ་བཀལ་ནི་དེ་གིས་ཨིན་མས། ཐོན་སྐྱེད་ཚུ་ཡང་དམིགས་བསལ་གྱིས་ར་དག་ས་ཀུ་མ་རྫོང་སྤྱི་འོག་ནང་ལུ་མར་བབས་སོང་སྟེ་ཡོདཔ་ད་སྤྱི་འོག་དེ་རྒེད་འོག་དེ་ནང་ལུ་ཨེ་ལེན་ཇི་གི་ཐོན་སྐྱེད་མཐོ་ཤོས་བཏོན་མི་སྤྱི་འོག་ཅིག་ཨིན་མས། དགོངས་འདུས་རྒེད་འོག་གི་མི་ཚུ་གིས་ཨ་ལན་ཅི་གི་ལཱ་འདི་ཡང་སྤྱི་ལོ་2014ལུ་འགོ་བཙུགས་ནུག། རྒེད་འོག་འདི་ནང་གི་ཁྱིམ་གུང་པ་83གྱིས་ཨ་ལན་ཅི་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དོ་ཡོད་ས་ལས་ཁྱིམ་གུང་པ་53འདི་དག་ས་གཡུས་ཚན་ནང་ལས་ཨིན་པས། ད་རེས་ཨ་ལན་ཅི་གི་ཤིང་ཚུ་སྐམ་དོ་ཡོདཔ་ལས་མི་ཚུ་གིས་སླབ་མི་ནང་ཁོང་རའི་འོང་འབབ་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་ཨ་ལན་ཅི་གི་ཤིང་ཚུ་ག་ཅི་ལས་བརྟེན་ཏེ་ཤི་དོ་ཡོདཔ་ཨིན་ན་ཞིབ་དཔྱད་འབད་ནི་གི་དོན་ལས་ན་ཧིང་སྤྱི་ཟླ་6པའི་ནང་ཝེང་ཁ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་གླིང་མེ་ཐང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཡན་ལག་ཡིག་ཚང་གིས་མཉམ་འབྲེལ་གྱིས་ཞིབ་འཚོལ་ཅིག་འབད་ནུག། དེ་སྒང་ཞིབ་འཚོལ་སྡེ་ཚན་འདི་གིས་ཨ་ལན་ཅི་ཚུ་ཡང་ནད་གཞི་མ་འདྲཝ་ཚུ་དང་ནད་འབུབ་ཚུ་གིས་མེདཔ་བཏང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་སྡེ་ཚན་འདི་གིས་མི་ཚུ་ལུ་ནད་གཞི་ཚུ་བཀག་ནིའི་དོན་ལས་འབུ་སྨན་ཚུ་གཏོར་དགོཔ་མ་ཚད་ནད་གཞི་ཐོབ་མི་ཤིང་ཚུ་སྦེ་བཀོ་སྟེ་ས་དོང་ནང་བཙུགས་དགོ་པས་སླབ་སྟེ་འདུག། ও মারবেলা স্যার। ད་ནད་གཞི་ལྷམ་པ་དང་པམ་འདི་ཁོ་ཏེ་མར་འབད་མི་ད་ལྟོ་ཨ་ནཱ་ཨིན་ན་འདུག་ལགས་སར། ཨ་ནི་བཟུམ་ཅིག་སྦེ་ཁོ་ཤིང་ར་ག་ར་པུ་ར་མར་འགྱོ། ཏེ་ཅིག་འབད་བ་ཅིན་ད་ལྟོ་ནཱ་ལུ་མིན་འདུག་ལགས། མ་པ་ཤིང་ར་ཨ་ནི་ཤིང་འདི་ཚུ་ག་ར་གནགཔོ་སྦེ་འོང་སྦེ་ཡར་ལས་མར་མགུ་ཏོ་ལས་སྦེ་མར་ར་ཏོ་ནང་འགྱོ་སྦེ་ཨ་ནི་སྦེ་ཤིཝ་མས་ལགས། ཁོ་གིས་ཏེ་ཅིག་ད་ཅིག་འབད་བ་ཅིན་ཨ་ནི་ཡར་འདབ་མ་རྐྱངམ་ཅིག་ལུ་དཀརཔོ་འགྱོ་སྦེ་དེ་ལས་མར་ར་ཏོ་ལུ་ག་ནི་ཡང་གནས་སྦེ་མེད་པར་ཏེ་རྡོག་མ་འདི་རུ་ཨ་རྟག་ཧ་ལས་ར་བཏགསཔ་མས་ལགས་སར། ཏེ་མི་ཚུ་དང་འཁྲིལཝ་ད་ནད་གཞི་འདི་ཚོད་འཛིན་མ་འབད་བ་ཅིན་ཁོང་གི་འོང་འབབ་ལུ་ཐོ་ཕོག་སྟེ་ར་སྡོད་ནི་མས་ཟེར་བཤད་ཅི། ནད་གཞི་ཚུ་གིས་གནོདཔ་མ་བཀལ་བའི་སྐབས་ཐོན་ཤུགས་ལེགས་ཤོམ་འོང་ནི་ཡོད་རུང་ད་རེས་ནད་གཞི་ཚུ་གིས་སྦེ་ཐོན་ཤུགས་ལེགས་ཤོམ་མིན་འདུག། ན་ཧིང་ང་གིས་འོང་འབབ་དངུལ་ཀྲམ་འབུམ་ཕྱེད་དང་བཞི་བཟོ་ཡོད་རུང་དུས་ཅི་དངུལ་ཀྲམ་སྟོང་ཕྲག་30དེ་ཅིག་ལས་བརྒལ་མ་ཐོབ། ཐོན་ཤུགས་ཚུ་མར་ཕབ་འགྱོ་ནི་འགོ་བཙུགས་ཏེ་སྦེ་ལོ་གསུམ་དེ་ཅིག་འགྱོ་དོ། ན་ཧིང་ང་གིས་འོང་འབབ་དངུལ་ཀྲམ་སྟོང་ཕྲག་60དེ་ཅིག་ཐོབ་ཡོད་རུང་དུས་ཅི་དངུལ་ཀྲམ་སྟོང་ཕྲག་10ཡང་མ་ཐོབ། ལཱ་ཚུ་བརྩོན་ཤུགས་བསྐྱེད་དེ་འབད་བའི་མཐའ་མ་ཐོན་ཤུགས་མེད་པའི་སྒང་ལས་ཚ་གྱང་ལངམ་མས། སྤྱི་ལོ་2021ལས་འགོ་བཙུགས་ཏེ་ཐོན་ཤུགས་འདི་མར་ཕབ་སོང་སྟེ་ར་ཡོད། ཏེ་ན་ཧིང་དང་ཕྱདཔ་ད་དུས་ཅི་ཐོན་ཤུགས་འདི་ཉུང་སུ་ཅིག་ར་ཨིན་མས། དེ་བཟུམ་སྦེ་ཐོན་ཤུགས་འདི་དུས་ཅི་དང་ཕྱདཔ་ད་སང་ཕོད་འདི་ཧེང་སྐལ་ར་མར་ཕབ་འགྱོ་ནི་མས་ཟེར་ཚ་གྱང་ལངས་ཏེ་ཡོད། ཨིན་རུང་ནད་གཞི་དང་འབུཔ་ཚུ་གིས་ཨ་ལན་ཅི་ཚུ་ལུ་གནོདཔ་དེ་ཅིག་ར་མ་བཀལ་མི་ཁྱིམ་གུང་པ་ལ་ལུ་ཅིག་གིས་བཤད་མི་ནང་དུས་ཅི་ཐོན་ཤུགས་མར་ཕབ་སོང་སྟེ་ར་ཡོད་རུང་གོང་ཚད་ལེགས་ཤོམ་སྦེ་ཐོབ་པས་ཟེར་ཨིན་མས། དེ་ཡང་ན་ཧིང་ཨ་ལན་ཅི་ཀེ་ཇི་གང་ལུ་དངུལ་ཀྲམ་400སྦེ་བཙོང་ཡོདཔ་ད་དུས་ཅི་དངུལ་ཀྲམ་སྟོང་ཕྲག་120ཐོབ་སྟེ་འདུག། དུས་ཅི་གི་རྡོག་མ་གནམ་མེད་ས་མེད་ལེགས་ཤོམ་མ་བཏང་ལགས། དུས་ཅི་གི་ལོ་ནང་ལུ་ཏེ་ད་རྡོག་མ་ཡང་ཉུངམ་སྦེ་ཐོན། ཨིན་དེ་ར་འབད་རུང་ད་ང་བཅས་ར་གི་ཨ་ནི་གོང་ཚད་འདི་ཀེ་ཇི་ལུ་ཨ་ཙི་གོང་ཚད་མངམ་འགྱོ་ནི་འདི་གིས་རིགས་ག་ཅི་ལོ་ཁོ་གིས་འགྲན་ཟླ་ཙམ་ཅིག་སྦེ་འགྱོ་ཡི་ལགས། རྡོག་མ་ཉུང་སྟེ་འབད་རུང་དེ་ལས་གོང་ཡར་ཐོན་འགྱོ་ནི་འདི་གིས་གནམ་མེད་ས་མེད་ཁྱད་པར་གནམ་མེད་ས་མེད་མ་ཆགས་ལགས་ཟེར། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལཝ་ད་ད་རེས་ཁོང་ལ་ལུ་ཅིག་གིས་ཨ་ལན་ཅི་ཚུ་བསྡུ་མ་ཚར་བར་ཡོདཔ་ལས་ཡིག་ཚང་གི་ཧོངས་ལས་བར་འཛུལ་གྱི་ཐབས་ལམ་ཚུ་ག་ནི་ཡང་སྟོན་མ་ཚུགས་ཟེར་བཤད་ཅི། ཏེ་ཁོ་གིས་སླབ་མི་ནང་ཨ་ལན་ཅི་གི་ཤིང་སྐམ་མི་ཚུ་སྦེ་བཀོ་ནི་དང་གཞན་མི་ཐབས་ལམ་ཚུ་དུས་ཅི་སྤྱི་ཟླ་4པའི་ནང་གཡུར་མ་གཡུར་བའི་སྐབས་སྟོན་ནི་སྦེ་ཡོད་ཟེར་ཨིན་མས། མོང་སྒར་རྫོང་ཁག་ནང་ཨ་ལན་ཆི་གི་ཐོན་ཤུགས་བརྒྱ་ཆ་48དེ་ཅིག་གོང་དུ་རྒེད་འོག་གིས་བཏོན་དོ་ཡོདཔ་ཨིན་པས། དེ་ཡང་ན་ཧིང་རྫོང་ཁག་དེ་ནང་ཨ་ལན་ཆི་མེ་ཊིག་ཊོན་25དེ་ཅིག་བཏོན་ས་ལས་མེ་ཊིག་ཊོན་6ལྷགཔ་ཅིག་གོང་དུ་རྒེད་འོག་ནང་ལས་བཏོན་ཡོདཔ་ཨིན་མས། དེ་གིས་སྦེ་གོང་དུ་རྒེད་འོག་གི་མི་ཚུ་གིས་ན་ཧིང་ཨ་ལན་ཆི་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་ས་ཡ་དྲུག་དང་འབུམ་དྲུག་ལྷགཔ་ཅིག་ཐོབ་ནུག། མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ནང་ལུ་ཡོངས་གྲགས་ཅན་གྱི་མགར་ས་ཚྭ་ཆུ་གིས་མ་དོ་བར་གྲབས་གྲིབ་དང་མགོ་ནད་དེ་ལས་རྐང་ཚིགས་ལག་ཚིགས་དང་གཞན་མི་ན་ཚ་ཚུ་ལུ་ཕན་པའི་གི་སྨན་ཆུ་ཚུ་ཡང་ཡོདཔ་ཨིན་མས། ཏེ་དེ་ཚུ་གི་གྲས་ལས་གཅིག་འདི་ཁ་སྟོད་རྒེད་འོག་རིས་མེད་སྤྱི་འོག་ནང་ལུ་ཡོངས་གྲགས་ཅན་ཅིག་ཨིན་མི་སྟོབས་སྐྱེད་སྨན་ཆུ་ཟེར་མི་འདི་ཨིན་མས། སྟོབས་སྐྱེད་སྨན་ཆུ་འདི་ཡང་ཚྭ་ཆུ་འགྱོ་སའི་ལམ་ཁ་བྱལ་ལས་རྫོང་ཁག་གི་གཞུང་ལམ་བདའ་སྟེ་ར་ཀི་ལོ་མི་ཊར་2ལྷགཔ་ཅིག་འོངམ་ད་ལམ་ཁ་ལུ་སྟོབས་སྐྱེད་སྨན་ཆུ་འགྱོ་སའི་བརྡ་བྱང་ཅིག་ཡོདཔ་ཨིན་མས། ཏེ་བརྡ་བྱང་ཡོད་ས་ལས་ཚང་ཁ་གཡུས་ཚན་གྱི་སོ་ནམ་ཞིང་ལམ་བདའ་ཡུདཔ་ཐེངས་ཅིག་འགྱོ་བའི་ཤུལ་ལམ་འོག་ལས་མར་རྐང་སྟོང་སྦེ་སྐར་མ་10ལྷགཔ་ཅིག་འགྱོཝ་ད་སྨན་ཆུ་འདི་ཡོད་སར་ལྷོདཔ་ཨིན་མས། མ་གཞི་སྟོབས་སྐྱེད་སྨན་ཆུ་འདི་མགོ་ནད་ཚབས་ཆེན་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ཕནམ་སྦེ་ཡིད་ཆེས་བསྐྱེད་དོ་ཡོད་རུང་ད་རེས་སྨན་ཆུ་འདི་ནང་ལུ་མང་ཤོས་ཅིག་མགོ་ནད་ཡོད་མི་ཚུ་འོང་དོ་ཡོདཔ་སྦེ་བཤད་ཅི། ང་འདི་ཧེ་མ་མར་ལས་ཀོང་ཏོ་མོ་ག་ལས་ར་འོང་ཡི་ལགས་ནཱ་ལུ། ཏེ་མར་ཆུ་སྦོམ་སྦེ་སྡོདཔ་ད་འདི་རོགས་སླབ་མས་ནཱ་གིས་ཨ་ནི་གི་འདི་རོགས་མགུ་ཏོ་དུག་པ་ཅིན་དྲག། ཏེ་ཤུགས་སྦེ་ར་ཡོད་པ་ཅིན་འདི་ཨ་ནི་སྨན་ཆུ་སྦེ་ར་སྦོམ་པ་ཅིན་དྲག། ཧབ་ཏ་སྦེ་ར་ཉིནམ་གཅིག་སྡོད་ཉིནམ་གཅིག་སྦོམ་འབད་བ་ཅིན་འདི་གནམ་མེད་ས་མེད་ཕན་ཐོགས་པས་ཟེར་སླབ་སྟེ་ལགས། ཆ་རོགས་ཅིག་གིས་གོ་གོ་ཡི་ལགས། ཆ་རོགས་ཅིག་གིས་ཨ་ནི་ཁོང་ལྟ་བུ་འོང་ནུག་པ་ལགས་ནཱ་ལུ་རོགས། ད་མ་ནི་ན་མོ་མེ་ཨ་ནི་ང་བཅས་གཉིས་སྦེ་མི་གཅིག་ར་མ་པ། ད་ང་བཅས་རྗེ་གི་ས་ལ་ཏོ་འོང་མས་ལགས། ད་མགུ་ཏོ་ཅིག་དྲག་པ་ཅིན་ཡང་ཨ་ནི་གི། ང་འདི་ནཱ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་མགུ་ཏོ་ན་ནི་འགོ་བཙུགས་ཞིནམ་ལས་མགུ་ཏོ་ན་འདི་འབད་ར་མ་ཚུགས་པར་ནཱ་སྟོབས་སྐྱེད་སྨན་ཆུ་འདི་ཁ་ཙ་རོགས་ཁ་ཙ་ཁ་ཉིནམ་མི་ཨ་ནི་ཚྭ་ཆུ་འབག་མར་འགྱོཝ་ད་ལུ་མི་འདི་ཚུ་གིས་ལོ་རྒྱུས་སླབ་སྟེ་ལགས། ནཱ་སྟོབས་སྐྱེད་སྨན་ཆུ་ཡོད་ཟེར། སྟོབས་སྐྱེད་སྨན་ཆུ་ཡོད་ཟེར། ཨ་ནི་སྟོབས་སྐྱེད་སྨན་ཆུ་གིས་མགུ་ཏོ་ན་མི་འདི་ཚུ་ཕན་ཐོགས་ཟེར། ཨ་ནི་འབད་ནི་འདི་ང་མགུ་ཏོ་ན་འདི་འབད་ར་མ་ཚུགས་པར་ང་ཁ་ཙ་འབད་བ་དྲོ་པ་འབད་བ་སྒང་ལས་ཚེ་འདི་སྦེ་ནཱ་འོང་ཡི་ལགས། ཏེ་མགོ་ནད་ཡོད་མི་ཚུ་འོང་མི་ཡོངས་གྲགས་ཅན་གྱི་སྟོབས་སྐྱེད་སྨན་ཆུ་འདི་བཀྲ་ཤིས་མཐོང་སྨོན་གྲོང་སྡེ་ནགས་ཚལ་འཛིན་སྐྱོང་གིས་བལྟ་དོ་ཡོདཔ་ད་སྨན་ཆུ་འདི་ནང་ལུ་ཉིནམ་རེ་ནང་མི་10ཏང་20གི་བར་ན་འོང་དོ་ཡོདཔ་ཨིན་མས། ད་རུང་སྨན་ཆུ་འདི་ནང་ལུ་རྡོ་ཚུ་འབག་ནི་གི་ཞབས་ཏོག་ཡང་ཕུལ་དོ་ཡོད་རུང་དེ་གི་དོན་ལུ་འཐུས་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་ཚེ་རིང་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཁབ་ནང་ལུ་རྐང་རྩེད་ཕུཊ་སཱལ་དང་འབྲེལ་བའི་གི་ཚོང་ལཱ་འདི་ཚར་གཅིག་གུ་ཡར་སེང་འགྱོ་མི་དང་བསྟུན་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་མ་བཏུབ་པར་ཡོད་རུང་ད་ག་ནཱ་ལྷ་མོའི་རྫིང་ཁ་དྲུང་ཁག་ནང་ལུ་ཕུཊ་སཱལ་གྱི་རྩེད་ཐང་འགོ་དང་པ་འདི་གཞི་བཙུགས་འབད་དེ་ཡོདཔ་ལས་རྐང་རྩེད་ལུ་དགའ་མི་ཚུ་སེམས་དགའ་སྟེ་འདུག། ཏེ་རྩེད་ཐང་འདི་ཡང་ཟླཝ་བརྒྱད་དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོདཔ་ད་ད་རེས་རྩེད་ཐང་འདི་གི་ཚོང་ལཱ་འདི་ཚུ་ལེགས་ཤོམ་སྦེ་འགྱོ་དོ་ཡོདཔ་མ་ཚད་ས་གནས་ཀྱི་མི་དང་ན་གཞོན་ཚུ་ཡང་འབྲེལ་གཏོགས་འབད་དེ་བཞག་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། རྒེད་འོག་གསུམ་ཡོད་པའི་དྲུང་ཁག་འདི་ནང་རྩེད་ཐང་གཞི་བཙུགས་འབད་མི་དེ་གིས་ས་གནས་ཀྱི་མི་དང་དེའི་ནང་དོག་གཉིས་ལས་ཡང་ན་གཞོན་དང་ལུས་རྩལཔ་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཡར་ཕུཊ་སཱལ་ཟེར་མི་རྩེད་ཐང་འདི་སློབ་ཕྲུག་ཚུ་གི་དོན་ལས་ངལ་གསོ་གི་དུས་ཚོད་ཁར་ཆ་རོགས་ཚུ་དང་གཅིག་ཁར་བཤལ་འགྱོ་ནི་དང་རིག་རྩལ་ཚུ་ལྷབ་སའི་ལྟེ་བ་ཅིག་སྦེ་ཐོན་ཏེ་འདུག། དེ་ཡང་ད་རེས་སློབ་ཕྲུག་ཚུ་གིས་རྩེད་ཐང་འདི་ནང་སློབ་སྟོན་གྱི་ལས་རིམ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། I joined this coaching class because ང་གིས་སློབ་སྟོན་ལས་རིམ་ནང་གྲལ་ཁར་གཏོགས་མི་འདི་ཡང་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་དང་ངལ་གསོའི་སྐབས་ཆ་རོགས་ལེ་ཤ་སྦེ་བཟོ་ནི་གི་དོན་ལུ་ཨིན། དེ་མ་ཚད་སློབ་སྟོན་པ་གསརཔ་ཅིག་ཡོད་ཟེར་གོ་བའི་ཤུལ་མ་སློབ་སྟོན་ལས་རིམ་ནང་གྲལ་ཁར་གཏོགས་ཡོདཔ་ལས་སློབ་སྟོན་པ་འདི་གིས་ཡང་རིག་རྩལ་ལེ་ཤ་ཅིག་ར་སྟོན་ཅི། དེ་གིས་སྦེ་ང་ར་གནམ་མེད་ས་མེད་སྤྲོ་བ་བྱུང་ཡི། Skills and I enjoyed it very well. ཧེ་མ་ནཱ་ལྷ་མོའི་རྫིང་ཁ་ནང་རྐང་རྩེད་ཀྱི་ཐང་ཅིག་ཡང་མ་འདི་ཞུ་ནི་ཨིན་ལགས། ཏེ་ད་ལྟོ་ནཱ་ཡེལ་ཕུཊ་སཱལ་གྱིས་སྦེ་རྐང་རྩེད་ཀྱི་ཐང་ཅིག་བཟོ་སྟེ་ཡོད་ལགས། ཏེ་ཨ་ནཱ་ང་བཅས་སློབ་ཕྲུག་དང་ནཱ་གི་མི་སེར་ཚུ་སྤྲོ་བ་བསྐྱེད་དེ་ཨ་རྟག་ར་འོང་སྦེ་ནཱ་ཕུཊ་སཱལ་རྩེད་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ནཱ་ཕུཊ་སཱལ་གྲའུནཌ་གིས་སྦེ་ང་བཅས་གཟུགས་ཀྱི་དོན་ལུ་ཡང་ཕན་ཐོགས་པས་ཟེར་ཞུ་ནི་ཨིན། ཏེ་ང་བཅས་ངལ་གསོའི་སྐབས་ཆ་རོགས་ཚུ་དང་གཅིག་ཁར་ག་ར་རུབ་སྦེ་ནཱ་རྩེད་རོགས་རྩེད་འོངམ་ད་ཡང་སྤྲོ་བ་ཐོན་མས་ཟེར་ཞུ་ནི་ཨིན། སི་ཀིལསི་ཨ་ཙི་ཌེ་ཝེ་ལོབ་འགྱོ་ནི་དེ་གིས་ཌེ་ཝེ་ལོབ་འགྱོ་བཅུག་སྟེ་ང་གིས་ཨའི་གི་ཕུཊ་སཱལ་ནང་བཅུག་ཨིན་ལགས། དེ་ལས་ཨ་ནི་རྐྱངམ་ཅིག་མེན་པར་ང་གི་གཟུགས་ཡང་ཨ་ཙི་སྒྲིང་སྒྲིང་འགྱོ་འོང་ཟེར་ཕུཊ་སཱལ་ནང་བཅུག་ཨིན་ལགས་ཨའི་གིས། དེ་བཟུམ་སྦེ་སློབ་སྟོན་པ་ཅིག་གིས་བཤད་མི་ནང་ཕམ་ཚུ་གི་ཁ་ཐུག་ལས་ཡང་ལས་རིམ་འདི་ལུ་ངོས་ལེན་དང་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་འབདཝ་མས་ཟེར་ཨིན་མས། དེ་ཡང་ཕམ་ཚུ་གིས་འབད་བ་ཅིན་ཨ་ལུ་ཚུ་གི་ཉལ་ནི་གི་དུས་ཚོད་ཡང་ཡར་དྲག་སོང་སྟེ་ཡོད་ཟེར་བཤད་ཅི། ང་བཅས་ཀྱི་ཨ་ནི་མེན་ཨ་ནི་ག་ཅི་ལོ་ཨ་ནི་ཨོར་ག་ནའི་ཛི་ག་ཅི་ལོ་ཀོ་ཅིང་ཨ་ནི་ཀེམཔ་ཨ་ནི་ཕོརམ་འབད་མི་འདི་ར་ཏེ་ཡུཐ་འདི་ཚུ་ཏེ་གེམས་ཨ་ནི་སྤོརཊས་ནང་ཨིན་གེཇ་འབད་བཅུག། ཏེ་ཕི་རི་ཊའིམ་ནང་ལུ་ཁོང་མོ་བཱའིལ་དང་ཚུ་ཏེ་ལག་ལེན་མ་འཐབ་པར་ནཱ་གེམས་ཨ་ནི་སྤོརཊས་ནང་ལུ་ཏེ་ཆ་རོགས་འདི་ཚུ་གཅིག་ཁར་ཨིན་གེཇ་འབད་བཅུག་ཟེར། ད་རུང་ཁོ་གིས་སླབ་མི་ནང་འཐུས་སྤྲོད་མ་ཚུགས་མི་ཨ་ལུ་ཚུ་ལུ་ཡང་སློབ་སྟོན་གྱི་ལས་རིམ་ཚུ་སྟོང་པ་སྦེ་བྱིན་དོ་ཟེར་ཨིན་མས། ཏེ་རྩེད་ཐང་འདི་ཕྱི་རུ་འབད་བ་ཅིན་ཨ་རྟག་ར་ཞི་གཡོགཔ་དང་རྒན་ཤོས་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། མི་རྒན་ཤོས་ཚུ་དང་འཁྲིལཝ་ད་རྩེད་ཐང་འདི་ཡང་ཁོང་ཆ་ཁྱབ་ཀྱི་དོན་ལས་གོ་སྐབས་དང་ས་གོ་གསརཔ་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ཐེའུ་ལྷོདཔ་ད་གནམ་མེད་ས་མེད་ཕན་ཐོགས་པས་ལགས། གཟུགས་ཀྱིས་ཕན་ཐོགས་པས། དེ་ལས་གཅིག་གཅིག་ལུ་ངོ་ཤེས་གཅིག་གཅིག་ཨ་ནི་ཁ་སླབ་སྦེ་སྦེ་ད་ལུ་ང་བཅས་གཅིག་གཅིག་ངོ་ཤེས་དགོ་ལགས། ག་ཏེ་འགྱོ་རུང་ཏེ་ཁོ་ཨ་ནི་བཟུམ་རྩེད་མི་ཨིན། ཏེ་ང་བཅས་ཧེ་མ་ཨ་ནི་བཟུམ་རྩེད་ཟེར་ག་ར་གིས་ཕན་པ་ཐོགས། དེ་ལས་ལུས་སྦྱོང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་ང་བཅས་ར་གི་སྤྱིར་བཏང་གི་ཏེ་ང་བཅས་རྐང་རྩེད་སླབ་ད་ལུ་ད་བུཚ་འདི་ཚུ་གི་རྐྱངམ་ཅིག་ཨིནམ་ཟེར་དེ་བཟུམ་གྱི་ཏེ་སྣང་བ་ཤརཝ་མས་ལགས། ཨིན་ཏེ་ར་འབད་རུང་ཏེ་ད་ལྟོ་ང་བཅས་ར་གི་ཏེ་ནཱ་ལྷ་མོའི་རྫིང་ཁ་དྲུང་ཁག་ནང་ལུ་ཡོད་པའི་གི་ཏེ་ཡུལ་ཕུཊ་སཱལ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ནཱ་ལས་སྡེ་དང་དེ་ལས་ང་བཅས་ར་མི་སེར་ནང་ལུ་གི་ཏེ་ཨམ་ཆ་ཁྱབ་ཀྱི་ཨམ་སྲུ་བུཚ་ཚུ་གིས་ཡང་ཏེ་གནམ་མེད་ས་མེད་ཏེ་ནཱ་བཅའ་མར་གཏོགས་ཏེ་གིས་སྦེ་ཏེ་ང་བཅས་ར་མི་སྡེ་ནང་ལུ་ཏེ་གནམ་མེད་ས་མེད་ཏེ་ཨ་ནི་རྐང་རྩེད་ཀྱི་ཏེ་ཕུཊ་སཱལ་འདི་ཏེ་གནམ་མེད་ས་མེད་ཏེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་ལགས། ད་རེས་ཉི་མའི་དུས་ཚོད་ཁར་སློབ་སྟོན་ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་30་ལྷགཔ་ཅིག་ཡོད་ས་ལས་ཁོང་15་གིས་སློབ་སྟོན་ལས་རིམ་ནང་ཉིནམ་ཨ་རྟག་ར་གྲལ་ཁར་གཏོགས་དོ་ཡོདཔ་ཨིན་པས། དར་དཀར་ན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཡུ་ཨེསི་གཞུང་གིས་Spot Bitcoin Exchange Traded Funds ཟེར་མི་བིཊ་ཀོའིན་ཉོ་ཚོང་གི་ལས་རིམ་འདི་ཆ་འཇོག་འབད་མི་དེ་གིས་ཚོང་ལམ་དང་འབྲེལ་བའི་གི་ལས་སྣ་ཚུ་ཡར་དྲག་འགྱོ་སྟེ་སྦེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་ལས་རིམ་འདི་གཟའ་ཕུརཔ་གི་ཚེ་ཆ་འཇོག་འབད་བའི་ཤུལ་མ་གཟའ་པ་སངས་ཀྱི་ཚེ་ཡུ་ཨེསི་ཌོ་ལར་ཐེར་འབུམ་4་དང་ས་ཡ་600་གནས་པའི་གི་བགོ་བཤའ་ཚུ་ཚོང་འབྲེལ་འཐབ་སྟེ་ཡོདཔ་ཨིན་མས། ཏེ་ཡུ་ཨེསི་གཞུང་གི་རང་སྐྱོང་གཙུག་སྡེ་ཅིག་ཨིན་མི་འགན་ལེན་ལྡོག་སྟེ་བརྗེ་སོར་ལྷན་ཚོགས་ཀྱིས་ལས་རིམ་ཆ་འཇོག་འབད་མི་དེ་ཀྲིཔ་ཊོ་ཀ་རེན་སི་གི་ལས་སྡེ་ནང་ལུ་འགྱུར་བ་དང་གོང་འཕེལ་ཁག་ཆེ་ཤོས་ཅིག་ཨིན་མས། ད་རེས་ལས་རིམ་འདི་ཆ་འཇོག་འབད་མི་དེ་གིས་ARK་རྒྱུ་ནོར་གཞི་བཟུང་དང་བེ་ལེཀ་རོཀ་དེ་ལས་ཕི་ཌེ་ལི་ཊི་བཟུམ་གྱི་མ་རྩ་གཞི་བཙུགས་སྦོམ་སྦེ་འབད་མི་ལས་སྡེ་ཚུ་ལུ་ཕན་ཐོགས་ཏེ་འདུག། དེ་ཡང་ལས་རིམ་འདི་ལས་བརྟེན་མི་ངོ་རྐྱང་གིས་བིཊ་ཀོའིན་གྱི་ཉོ་ཚོང་ཚུ་འཇམ་ཏོང་ཏོ་སྦེ་འབད་ཚུགས་ནི་ཨིན་མས། དེ་གིས་སྦེ་མི་ཚུ་གིས་བིཊ་ཀོའིན་དང་འབྲེལ་བའི་འཆར་གཞི་ནང་མ་རྩ་གཞི་བཙུགས་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིནམ་མ་ཚད་དེ་དང་འབྲེལ་བའི་ཉེན་ཁ་ཚུ་ཡང་མེདཔ་སྦེ་བཟོ་ཚུགས་ནི་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་ལས་རིམ་འདི་ལས་བརྟེན་ཌི་ཇི་ཊལ་གྱི་ལྡོག་སྟེ་དང་འཆར་གཞི་ཚུ་ནང་མ་རྩ་གཞི་བཙུགས་འབད་མི་མང་སུ་ཅིག་སྦེ་ཐོན་འོང་ཟེར་བཤད་ཅི། ཨིན་རུང་ཡུ་ཨེསི་གི་འགན་ལེན་ལྡོག་སྟེ་བརྗེ་སོར་ལྷན་ཚོགས་ཀྱི་ཁྲི་འཛིན་དང་འཁྲིལཝ་ད་མ་རྩ་གཞི་བཙུགས་འབད་མི་ཚུ་གིས་ད་རེས་ཀྱི་ལས་རིམ་ཆ་འཇོག་འབད་མི་འདི་ཀྲིཔ་ཊོ་ཀ་རེན་སི་ཆ་འཇོག་འབད་ཡོདཔ་སྦེ་གོ་བ་ད་ལོག་སྦེ་ལེན་ནི་མི་འོང་ཟེར་ཨིན་མས། དེ་གིས་སྦེ་མ་རྩ་གཞི་བཙུགས་འབད་མི་ཚུ་གིས་བིཊ་ཀོའིན་དང་འབྲེལ་བའི་ཐོན་སྐྱེད་དང་ཉེན་ཁ་ཚུ་གི་ཐད་ཁར་ནན་ཏན་འབད་དགོཔ་ཁག་ཆེ་ཟེར་བཀོད་དེ་འདུག། ད་རུང་དངུལ་འབྲེལ་ལས་སྡེ་ཚུ་གིས་བིཊ་ཀོའིན་ཚུ་ཉོ་ནི་འགོ་བཙུགས་ཏེ་ཡོདཔ་ལས་ཡུ་ཨེསི་ཌོ་ལར་ཐེར་འབུམ་ལས་བཅད་དེ་ཉོ་ཚོང་འཐབ་ཚུགས་པའི་རེ་བ་བསྐྱེདཔ་ཨིན་མས། དེ་མ་ཚད་བིཊ་ཀོའིན་གྱི་གནས་གོང་ཚུ་ཡང་གོ་དེ་བཀོད་མི་དང་འཁྲིལ་ཏེ་ཡར་སེང་འགྱོ་བའི་རེ་བ་འདུག། ཏེ་བིཊ་ཀོའིན་འདི་སྤྱི་ལོ་2008་ལུ་ཀྲིཔ་ཊོ་ཀ་རེན་སི་འགོ་དང་པ་སྦེ་ཆ་འཇོག་འབད་བའི་ཤུལ་མ་ད་རེས་གནས་གོང་ཆེ་བའི་ཁར་ཡོངས་གྲགས་ཅན་ཅིག་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཧྥ་རན་སི་གི་རྒྱལ་ས་པེ་རིས་ལུ་རི་མོའི་འགྲེམས་སྟོན་ལས་རིམ་ཅིག་ནང་འབྲུག་པའི་རི་མོ་མཁནམ་21་གིས་བྲིས་ཡོད་མི་གི་པར་དང་རི་མོ་40་དེ་ཅིག་འགྲེམས་སྟོན་འབད་དོ་ཡོདཔ་ཨིན་མས། ཡུ་ཨེསི་གཞུང་གིས་འཕྲལ་ཁམས་ཅིག་ཁར་བིཊ་ཀོའིན་ཉོ་ཚོང་གི་ལས་རིམ་ཅིག་ཆ་འཇོག་འབད་མི་དེ་གིས་ཚོང་ལམ་དང་འབྲེལ་བའི་ལས་སྣ་ཚུ་ཡར་དྲག་འགྱོ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབ་ཞིནམ་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12་པའི་གི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལམ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་གི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གསོལ་མཆོད་ཀྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཧི་ཊིང་དང་ཝེན་ཊི་ལེ་ཤཱན་དེ་ལས་ཨེར་ཀོན་ཌི་ཤ་ནིང་སིས་ཊེམ་བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བརྟག་ཞིབ་འབད་ནི་དེ་ལས་གཞན་ཡང་དབང་འཛིན་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་གྱི་རྩིགཔ་ཉམས་བཅོས་འབད་ནི་དང་ཐིང་གཞི་དང་སྤང་ལེབ་བྱ་འཇོག་ཚུ་གུ་ལུ་ཡིག་རྩིས་བཏང་ནི་གི་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་དང་པའི་སྤྱི་ཚེས་15་ཕྱི་རུ་ཆུ་ཚོད་3་ལས་དབང་འཛིན་གྱི་ཡིག་ཚང་ལྟེ་བའི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་རིན་བསྡུར་པ་ཚུ་གིས་གོང་གི་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཨིནམ་ད་ཞལ་འཛོམས་འདི་ནང་ལས་གྲོས་ཆོད་བཏོན་མི་གནད་དོན་ཚུ་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཙུགས་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12་པའི་ཚེས་10་ལས་15་སྤྱི་ཟླ་དང་པའི་སྤྱི་ཚེས་21་ལས་25་ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12་རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26་ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26་གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21་ལས་ཉིན་གྲངས་18་ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6405000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་67215ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་277250དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-808དང་77757171དེ་ལས་77466981ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་ སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་དང་གཅིག་ཁར་ལས་རིམ་རྒྱང་བསྒྲགས་ཞུ་མི་ཕུརབ་སྐྱེམ་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་བྱོན་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གནས་ཚུལ་གཙོ་དོན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་4གི་ཚེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་ཞི་གཡོག་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་སོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཉིནམ་10གྱི་རིང་དགོངས་འདུས་ཀྱི་ལྗགས་ལུང་གནང་མི་འདི་སྤྱི་ཟླ་འདི་གི་སྤྱི་ཚེས་8ཀྱི་ཚེ་གྲོལ་གནང་ནུག། མི་སེར་དམངས་གཙོའི་ཚོགས་པ་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ལས་འདེམས་ཁྲི་30ཐོབ་ཡོདཔ་ད་བྷུ་ཊཱན་རྟེན་འབྲེལ་པར་ཊི་གིས་འདེམས་ཁྲི་17ཐོབ་སྟེ་སྦེ་འདུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་4གི་ཚེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་ཞི་གཡོག་ནང་འཛུལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་ཞི་གཡོགཔ་གསརཔ་ཚུ་གིས་དེ་ཚེ་དྲོ་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་ཁས་བླངས་དམ་བཅའ་ཞུ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཞི་གཡོག་པའི་ལས་སྡེ་མ་འདྲཝ་ཚུ་ནང་ལུ་འཛུལ་མི་652ཡོད་མི་ཚུ་ལུ་རྒྱལ་ཡོངས་ཀྱི་དམིགས་ཡུལ་དང་དེ་ཚུ་སྒྲུབ་ནིའི་དོན་ལུ་ཕྱག་ལཱ་གནང་མི་ཚུ་གི་སྐོར་ལས་གསུངས་གནང་བའི་ཁར་ལུ་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་ཁོང་ཆ་ཁྱབ་ཀྱིས་ཅི་ལྕོགས་གང་ལྕོགས་ཕྱག་ཕྱིད་ཞུ་དགོ་པའི་བཀའ་སློབ་ཡང་གནང་ཡི། ཏེ་ཞི་གཡོགཔ་གསརཔ་ཚུ་ལུ་མཇལ་འཕྲད་གནང་བའི་ཤུལ་ལུ་མི་དབང་མངའ་བདག་རིན་པོ་ཆེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་སོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཉིནམ་10གྱི་རིང་དགོངས་འདུས་ཀྱི་ལྗགས་ལུང་གནང་མི་འདི་སྤྱི་ཟླ་འདི་གི་སྤྱི་ཚེས་8ཀྱི་ཚེ་གྲོལ་གནང་ནུག། ཏེ་ལྗགས་ལུང་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་དེ་ལས་ལས་ཚོགས་སློབ་དཔོན་དང་དེ་བཟུམ་སྦེ་གཙུག་ལག་སློབ་དཔོན་སྐུ་བགྲེསཔ་དང་ཚོགས་ཀྱི་སློབ་དཔོན་སྐུ་བགྲེསཔ་ཚུ་ལུ་གནང་ཡོདཔ་ཨིན་མས། ད་རུང་ལྗགས་ལུང་ཞུ་བ་ལུ་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་བཀྲ་ཤིས་གཡང་རྩེ་དང་པདྨ་དགའ་ཚལ་གྱི་རབ་སྡེ་ཚུ་ནང་ལས་དགེ་སློང་གསུམ་གསུམ་གྱིས་ཡང་གྲལ་ཁར་གཏོགས་གནང་ནུག། གསར་སྤང་རྫོང་ཁག་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་གཞི་བཙུགས་འབད་ནི་གི་ལཱ་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ནང་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྒྱ་སྐྱེད་འབད་དེ་སྦེ་འགོ་བཙུགས་ནི་ཨིན་མས། ཏེ་རང་སྐྱོང་གི་ལུང་ཕྱོགས་འདི་ཡང་ནུབ་ཕྱོགས་ཁ་ཐུག་སྲུང་འཁོར་གཙང་ཆུ་ལས་འགོ་བཙུགས་ཏེ་ཤར་ཕྱོགས་ཁ་ཐུག་རྒྱལ་ཡོངས་མ་ནཱས་གླིང་ག་ཚུན་ཨིནམ་ད་དེ་ཡང་གཞན་དང་མ་འདྲ་བའི་གི་ཁྲོམ་ཅིག་ཆགས་ནི་ཨིན་མས། ས་གནས་ཕུ་ལ་ཧ་རི་ལས་བལྟ་བའི་སྐབས་དགེ་ལེགས་ཕུག་ཁྲོམ་དང་ཁྱིམ་ས་རྒེད་འོག་གཉིས་མཛེས་ཆ་དང་ལྡནམ་སྦེ་མཐོངམ་ཨིན་མས། མ་གཞི་ས་གོ་འདི་ནང་ལས་བལྟ་བའི་སྐབས་ས་གཞི་རྒྱ་སྦོམ་སྦེ་མཐོང་དོ་ཡོད་རུང་རང་སྐྱོང་ལུང་ཕྱོགས་ཀྱི་སའི་རྒྱ་ཚད་ལས་ས་ཆ་ཆུང་ཀུ་ཅིག་ར་ཨིན་མས། ཏེ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་འདི་ཡང་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ལས་འགོ་བཙུགས་ཏེ་རྒྱལ་ཡོངས་མ་ནཱས་གླིང་ག་ཚུན་ཚུདཔ་ཨིན་མས། རང་སྐྱོང་ལུང་ཕྱོགས་ཆགས་ནི་གི་དོན་ལས་ད་རེས་གྲུབ་འབྲས་སྦོམ་ཤོས་འདི་ར་དགེ་ལེགས་ཕུག་གནམ་གྲུ་ཐང་འདི་ཀི་ལོ་མི་ཊར་1གི་རྒྱ་སྐྱེད་འབད་ནི་སྦེ་ཡོད་མི་འདི་ཨིན་མས། ད་རེས་གནམ་གྲུ་ཐང་འདི་ནང་ལས་ATR བཟུམ་གྱི་གནམ་གྲུ་ཆུང་ཀུ་ཚུ་རྐྱངམ་ཅིག་འཕུར་འགྲུལ་འབད་ཚུགས་དོ་ཡོད་རུང་མ་འོངས་པའི་ནང་འབྲུག་མཁའ་འགྲུལ་གྱི་A320བཟུམ་གྱི་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགས་ནི་ཨིན་མས། ཏེ་གནམ་གྲུ་ཐང་རྒྱ་སྐྱེད་ཀྱི་ཆ་ཤས་ཅིག་སྦེ་ཨའི་པོ་ལི་གཙང་ཆུ་འདི་ཡང་པའི་ཏ་ཁོ་ལ་གཙང་ཆུ་ནང་ཁ་བསྒྱུར་བཏང་ནི་ཨིན་མས། དེ་བཟུམ་སྦེ་མ་འོངས་པའི་ནང་གནམ་གྲུ་ཐང་འདི་ད་རུང་རྒྱ་སྐྱེད་སྦོམ་འབད་དེ་འཛམ་གླིང་ནང་གནམ་གྲུ་སྦོམ་ཤོས་ཅིག་ཨིན་མི་A380ཚུ་ཡང་ཆགས་ནི་དང་འཕུར་འགྲུལ་འབད་ཚུགསཔ་སྦེ་བཟོ་ནི་གི་ལས་འགུལ་ཡང་ཡོདཔ་ཨིན་མས། གནམ་གྲུ་ཐང་འདི་རྡོ་ཕབ་ལེན་འབད་སའི་ས་གོ་གི་ཉེ་འདབས་ལུ་ཆགས་ཏེ་ཡོདཔ་མ་ཚད་ཀི་ལོ་མི་ཊར་47འབད་མི་ཀོ་ཀྲ་ཇར་དང་དགེ་ལེགས་ཕུག་གི་བར་ན་རེ་ལི་གི་ལམ་དང་གཅིག་ཁར་ཡང་ཐོན་ནི་སྦེ་ཡོདཔ་ཨིན་མས། མ་གཞི་འགོ་ཐོག་གི་གོ་རིམ་ནང་རེ་ལི་ཚུ་ཡང་ཅ་ཆས་འབག་མི་ཚུ་རྐྱངམ་ཅིག་རྒྱུན་འགྲུལ་འཐབ་བཅུག་ནི་ཨིན་རུང་མཇུག་ལས་མཇུག་ཚུ་འགྲུལ་པ་ཚུ་འབག་མི་རེ་ལི་གི་ཞབས་ཏོག་ཚུ་ཡང་འགོ་བཙུགས་ནི་གི་འཆར་གཞི་འདུག། ཏེ་དགེ་ལེགས་ཕུག་ཁྲོམ་ཁ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་ཕྱེད་དང་གཉིས་དེ་ཅིག་འགྱོ་བའི་སྐབས་སྟག་རི་ཐང་གཡུས་ཚན་ནང་ལྷོད་དོ་ཡོདཔ་ད་ད་རེས་ས་གོ་འདི་ནང་རྒྱལ་སྲུང་ལས་འགུལ་གྱི་ལཱ་ཚུ་གནས་སྐབས་ཅིག་གི་དོན་ལས་མཚམས་འཇོག་འབད་དེ་འདུག། ས་ཆ་སི་ཀོ་ཡར་ཕིཊ་ས་ཡ་1,200,000ནང་ཆགས་ཏེ་ཡོད་མི་རྒྱལ་སྲུང་གི་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ལག་ལེན་འཐབ་ནི་ཨིན་མས། དགེ་ལེགས་ཕུག་ཁྲོམ་དང་སྟག་རི་ཐང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་ཧ་ལམ་གཅིག་གིས་ར་མར་ཕབ་འབད་ནི་གི་དོན་ལས་སྟབས་གཅིག་ཁར་ར་སྣུམ་འཁོར་བཞི་ཤོང་བའི་འཁོར་ལམ་ཀི་ལོ་མི་ཊར་12དང་15གི་བར་ན་བསལ་ནི་ཨིན་མས། དེ་གིས་སྦེ་དགེ་ལེགས་ཕུག་དང་སྟག་རི་ཐང་གི་བར་ན་འགྲོ་འགྲུལ་འབད་བའི་སྐབས་སྐར་མ་15མ་ལངམ་ཅིག་ནང་ལྷོད་ཚུགས་ནི་ཨིན་མས། ཏེ་འཁོར་ལམ་བསལ་ནི་གི་ལས་འགུལ་ནང་མའོ་ཁོ་ལ་གཙང་ཆུ་གུ་ལས་ཟམ་ཅིག་ཡང་རྐྱབ་ནི་ཨིན་མས། དེ་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་གྲ་སྒྲིག་འབད་བའི་བསྒང་ཡོདཔ་ད་ཤུལ་ལས་སྙན་ཞུ་འདི་ཁྱད་རིག་སྡེ་ཚན་གཙོ་བོ་གིས་བསྐྱར་ཞིབ་འབད་ནི་ཨིན་མས། དེ་བཟུམ་སྦེ་ས་ཆ་ཨེ་ཀར་700ནང་ཆགས་ཏེ་ཡོད་མི་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཡང་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཡོདཔ་ད་དེ་ཚུ་རང་སྐྱོང་ལུང་ཕྱོགས་ཀྱི་དོན་ལུ་ལག་ལེན་འཐབ་ནི་སྦེ་འདུག། དེ་ལས་ས་ཆའི་བདག་དབང་གི་ཐད་ཁར་ཚ་གྱང་ཡོད་མི་དེ་འབད་བ་ཅིན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གཙོ་རིམ་གྲངས་སུ་ཚུད་དེ་ཡོདཔ་ཨིན་མས། དེ་གིས་སྦེ་ས་ཆ་ཇོ་བདག་ཚུ་གིས་རང་སྐྱོང་ལུང་ཕྱོགས་འདི་ཆགས་ནི་ནང་ཁག་ཆེ་བའི་འགན་ཁུར་ཚུ་འབག་དགོ་ནི་ཨིནམ་ད་ད་རེས་ས་ཆ་ལག་ལེན་འཐབ་དགོཔ་ཐོན་མི་ཚུ་གི་དོན་ལས་ཐག་བཅད་ཀྱི་ཐབས་ལམ་ཚུ་སྟོན་པའི་བསྒང་ར་འདུག། ཏེ་ནུབ་ཕྱོགས་ཁ་ཐུག་སྲུང་སྐོར་གློག་མེ་ལས་འགུལ་འདི་ཧེ་མ་གློག་ཤུགས་མེ་ག་ཝཊ་52,000ལྷགཔ་ཅིག་བཏོན་ཚུགས་པའི་ཚོད་རྩིས་ཡོད་མི་འདི་ད་རེས་གློག་ཤུགས་མེ་ག་ཝཊ་5000བཏོན་ཚུགས་པའི་ཕོ་ཚོད་བསྐྱེདཔ་ཨིན་མས། དེ་བཟུམ་སྦེ་གསར་སྤང་ཁྲོམ་འདི་ཡང་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ཚུད་དེ་ཡོདཔ་ད་ད་རེས་བཞེངས་པའི་བསྒང་ཡོད་མི་གསར་སྤང་རྫོང་འདི་ལུང་ཕྱོགས་ཀྱི་དོན་ལུ་བདག་སྐྱོང་ལྟེ་བ་སྦེ་འོང་ནི་ཨིན་མས། དེ་བཟུམ་སྦེ་རྫོང་འདི་ནང་གསར་སྤང་རབ་སྡེ་ཡང་འོང་ནི་ཨིན་མས། ཏེ་རྫོང་གི་ཕྱིའི་བཟོ་བཀོད་ཚུ་རང་ལུགས་ལམ་སྲོལ་དང་མཐུནམ་སྦེ་འོང་ནི་ཨིན་རུང་བདག་སྐྱོང་ལས་ཚན་ནང་འབད་བ་ཅིན་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ནི་སྦེ་ཨིན་མས། དེ་དང་གཅིག་ཁར་གསར་སྤང་རྫོང་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་བཞེངས་ཚར་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་གཤོང་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་དགེ་ལེགས་ཕུག་གི་རང་སྐྱོང་ལུང་ཕྱོགས་ནང་ལུ་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ཡང་རྒེད་འོག་འདི་ནང་གི་མི་ཚུ་གིས་དགུན་གྱི་ཨེ་མ་དང་སྲནམ་ཆུམ་གླང་བེན་ད་དང་མེ་ཏོག་ཀོ་པི་དེ་བཟུམ་སྦེ་གཞན་མི་ཚོད་བསྲེ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་ལུ་འབད་དོ་ཡོདཔ་ཨིན་མས། ཏེ་རང་སྐྱོང་ལུང་ཕྱོགས་འདི་ནང་ལུ་ས་ཆ་ཨེ་ཀར་250,000དེ་ཅིག་ཚུད་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཚོགས་འདི་རྒྱལ་སྤྱིའི་གནས་ཚད་དང་མཐུན་པའི་དཔལ་འབྱོར་གྱི་ལཱ་འབད་སའི་དཔེ་སྟོན་གྱི་ལྟེ་བ་ཅིག་སྦེ་འོང་ནི་ཨིན་མས། དེ་གིས་སྦེ་གཤོང་སྤང་ཁ་དར་རྒྱས་ཐང་གཡུས་ཁ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ཁོང་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཚོགས་འདི་ནང་ག་ར་ཚོང་འབྲེལ་འཐབ་ཚུགས་པའི་རེ་བ་བསྐྱེད་དེ་འདུག། ཏེ་ད་རེས་ཁོང་སོ་ནམ་གྱི་ལཱ་འབད་མི་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་མས། खेत नभएर कुहिएर जाँदैछ। लास्ट इयर थुप्रो थुप्रो ན་ཧིང་ངེའི་ཨེ་མ་མང་ཤོས་ཅིག་ར་རི་ཡར་སོང་ཡི། བྱང་ཆརཔ་གིས་སྦེ་སྐམ་མ་ཚུགས་པའི་ཁར་འདྲེ་གིས་སྦེ་ཨེ་མ་ཚུ་མེདཔ་ཐལཝ་མས། हुँदो रहेछ, एकदम फङ्गस आइहाल्ने। अन्त यो प्रब्लम हुँदैछ। अन्त एग्रिकल्चरले हामीहरूलाई प्रोडक्ट गर मात्रै भन्छ। སོ་ནམ་འགོ་དཔོན་ཚུ་གིས་ད་རེས་ཐོན་སྐྱེད་བཙོང་སའི་ཚོང་ལམ་མེད་རུང་སོ་ནམ་གྱི་ལཱ་ཚུ་འཕྲོ་མཐུད་དེ་ར་འབད་དགོཔ་སྦེ་སླབ་སྟེ། ཏེ་ཨེ་མ་གི་ལཱ་འབད་བའི་སྐབས་འགྲོ་སོང་དངུལ་ཀྲམ་100ལས་150གི་བར་ན་གནས་དོ་ཡོད་རུང་བཙོང་པའི་སྐབས་དངུལ་ཀྲམ་60དང་70ལས་བརྒལ་མི་ཐོབ་པས། बिक्री हुन्छ, 60मा बिक्री हुन्छ। ད་རུང་ཁོང་སོ་ནམ་གྱི་ལཱ་འབད་མི་ཚུ་གིས་སླབ་མིའི་ནང་ཁོང་གིས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་བའི་སྐབས་སྟབས་མ་བདེཝ་འདི་ར་ཐོན་སྐྱེད་ཚུ་བཙོང་མ་ཚུགས་པའི་ཁར་ལེན་མི་མ་ཐོབ་དཀའ་ངལ་ཡོདཔ་སྦེ་བཤད་ཅི། དེ་གིས་སྦེ་འབྲེལ་བ་ཡོད་པའི་དབང་འཛིན་ཚུ་གིས་སོ་ནམ་གྱི་ཐོན་ཤུགས་ཡར་དྲག་གཏང་ནིའི་དོན་ལས་རྒྱ་གར་གྱི་ལས་མི་ཚུ་གླ་ཁར་ལེན་ནིའི་ཆོག་ཐམ་གནང་དགོ་པའི་ཞུ་བ་འབདཝ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ཁྲོམ་ཚོགས་ཆགས་ནི་གི་ལཱ་ཚུ་འབད་མི་དང་བསྟུན་ཁོང་མི་སེར་ཚུ་གིས་སོ་ནམ་གྱི་ལཱ་ཚུ་ས་ཆ་ཨེ་ཀར་ལས་བཅད་དེ་འབད་ནི་གི་འཆར་གཞི་འདུག། छ भने हाम्रो लेबर सर्टेज ल। Labour shortage चाहिँ एकदम हाई छ ल, पर डे। ང་བཅས་ལུ་ལས་མི་ཐོབ་མ་ཚུགས་པའི་དཀའ་ངལ་ཡོད། ཐོབ་སྟེ་ར་འབད་རུང་བཞེས་སྒོ་བྱིན་སྦེ་ཉིནམ་གཅིག་ནང་གླ་600དང་700དེ་ཅིག་སླབ་མས། ང་བཅས་ནཱ་བསམ་གཏན་གླིང་ལུ་སོ་ནམ་པའི་སྡེ་ཚན་ཡང་ཡོད། དེ་གིས་སྦེ་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་ཚུ་ལུ་རྒྱ་གར་གྱི་ལས་མི་ལེན་ནི་ནང་རྒྱབ་སྐྱོར་གནང་དགོ་པའི་ཞུ་བ་འབད། कमर्सियल गर्नेहरूलाई चाहिँ अलिकति अब जति गर्न सक्नेहरूलाई तल इन्डियन लेबरहरू। त अब बेसी गर्दैछ। རྒྱ་གར་གྱི་ལས་མི་ཚུ་འཁྱིད་འོང་པ་ཅིན་སོ་ནམ་གྱི་ལཱ་ཚུ་འགྲོ་སོང་ཉུང་སུ་ཅིག་སྦེ་འབད་ཚུགས་ནི་མས། ད་རེས་ལས་མི་གླ་ཆ་འདི་དངུལ་ཀྲམ་500རེ་གནས་དོ་ཡོད་པའི་ཁར་བཞེས་སྒོ་ཚུ་ཡང་བྱིན་དགོ་པས། दिनै पर्दैछ नि त, होइन सर? ཏེ་ཤོང་སྤང་ཁ་དར་རྒྱས་ཐང་གཡུས་ཚན་ནང་ལུ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་མི་15ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ལས་འདེམས་ཁྲི་30ཐོབ་ཡོདཔ་ད་བྷུ་ཊཱན་ཏེན་ཊལ་པར་ཊི་གིས་འདེམས་ཁྲི་17ཐོབ་སྟེ་ཡོདཔ་ཨིན། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་གྲུབ་འབྲས་ཚུ་ཡང་གཞུང་འབྲེལ་དུ་སྤྱི་ཚེས་10གི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། མི་སེར་དམངས་གཙོའི་ཚོགས་པ་གིས་ཚོགས་རྒྱན་ཡོངས་བསྡོམས་179,000ལྷགཔ་ཅིག་ཐོབ་ས་ལས་ཚོགས་རྒྱན་126,000ལྷགཔ་ཅིག་འདི་ཚོགས་རྒྱན་འཕྲུལ་ཆས་དང་ཚོགས་རྒྱན་50000ལྷགཔ་ཅིག་འདི་འགྲེམས་ཐོག་ཚོགས་རྒྱན་ཚུ་ཨིན་མས། དེ་བཟུམ་སྦེ་བྷུ་ཊཱན་ཏེན་ཊལ་ཚོགས་པ་གིས་ཚོགས་རྒྱན་ཡོངས་བསྡོམས་150,000མ་ལངམ་ཅིག་ཐོབ་ས་ལས་ཚོགས་རྒྱན་91,000ལྷགཔ་ཅིག་འདི་ཚོགས་རྒྱན་འཕྲུལ་ཆས་དང་ཚོགས་རྒྱན་55,000ལྷགཔ་ཅིག་འདི་འགྲེམས་ཐོག་ཚོགས་རྒྱན་ཚུ་ཨིན་མས། ད་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་རྗེ་མཁན་རིན་པོ་ཆེ་གིས་དབུ་གཙོས་ང་བཅས་ལུ་ལམ་སྟོན་བསླབ་བྱ་འདི་ཚུ་ལེགས་ཤོམ་སྦེ་གནང་། སྲིད་ཚོགས་འདི་ཚུ་གིས་ག་ར་བཅའ་མར་ལེགས་ཤོམ་སྦེ་གཏོགས། ཏེ་ང་བཅས་འབྲུག་པའི་གི་ལས་ཁུངས་ལས་སྡེ་མི་སེར་སྤྱིར་བཏང་ག་ར་གིས་ཏེ་མདའ་ཐེབས་པ་མདའ་དང་མདུང་ཐེབས་པ་མདུང་ཟེར་དོ་བཟུམ་སྦེ་ཏེ་འགན་ཁུར་ག་ར་གིས་ཏེ་འགན་ཁུར་བསྣམས་ཏེ་སྦེ་རང་རང་སོའི་འགན་ཁུར་བསྣམས་ཏེ་སྦེ་བཅའ་མར་གཏོགས་མི་འདི་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན། ཏེ་ད་རེས་ཀྱི་འདི་བཙག་འཐུ་འདི་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་མཐར་འཁྱོལ་ཅན་ཅིག་སྦེ་བྱུང་ཡི་ཟེར། ཏེ་འདི་བྱུང་མི་འདི་ལུ་ཏེ་ད་ཅི་ཞུ་མི་གི་འདི་ནང་བཅའ་མར་གཏོགས་མི་འབྲུག་མི་ག་ར་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་ཁ་ཙ་སྤྱིར་བཏང་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་འདི་བརྒྱ་ཆ་65ལྷགཔ་ཅིག་ཨིནམ་ད་དེ་ཡང་ན་ཧིང་སྤྱི་ཟླ་11པའི་ནང་འགོ་འདྲེན་འཐབ་མི་འགོ་ཐོག་བཙག་འཐུ་ནང་བརྒྱ་ཆ་63འབད་ས་ལས་ཡར་སེང་སོང་ནུག། ཨིན་རུང་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་བརྒྱ་ཆ་71ལྷགཔ་ཅིག་འབད་ས་ལས་བརྒྱ་ཆ་6མ་ལངམ་ཅིག་གིས་མར་ཕབ་སོང་སྟེ་འདུག། ཏེ་ཁ་ཙ་སྤྱིར་བཏང་བཙག་འཐུ་ནང་འབྲུག་མི་326,000ལྷགཔ་ཅིག་གིས་ཚོགས་རྒྱན་བཙུགས་ནུག། དེ་ཚུ་གི་གྲས་ལས་ཚོགས་རྒྱན་201,000མ་ལངམ་ཅིག་འདི་ཚོགས་རྒྱན་འཕྲུལ་ཆས་ལས་བརྒྱུད་དེ་དང་ཚོགས་རྒྱན་110,000མ་ལངམ་ཅིག་འདི་འགྲེམས་ཐོག་ཚོགས་རྒྱན་བཙུགས་ནུག། བཙག་འཐུ་ལྷན་ཚོགས་ཀྱིས་མཐའ་དཔྱད་ཀྱི་བཙག་འཐུའི་ཐོ་ཡིག་དང་འཁྲིལཝ་ད་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་500,000མ་ལངམ་ཅིག་ཡོདཔ་ཨིན་མས། སྤྱིར་བཏང་བཙག་འཐུ་གི་ཉིནམ་འདི་ཁ་ཙ་མཇུག་བསྡུ་མི་དང་བསྟུན་ད་ལས་ཕར་སྲིད་དོན་ཚོགས་པ་གཉིས་ཀྱིས་རྒྱལ་ཁབ་ལུ་ཕྱག་ཕྱིད་གང་དྲག་ཞུ་ནི་གི་འགན་ཁུར་ཚུ་ཕོགཔ་ཨིན་མས། དེ་བཟུམ་སྦེ་ར་བཙག་འཐུ་དང་འབྲེལ་བ་ཡོད་པའི་རྩོད་རྙོག་གི་ཉོག་བཤད་ཚུ་བཀལ་ནི་གི་དུས་ཚོད་འདི་ཡང་ད་རིས་ལས་འགོ་བཙུགས་ཏེ་སྤྱི་ཟླ་འདི་གི་སྤྱི་ཚེས་24ཚུན་ཚོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་སེར་དམངས་གཙོ་ཚོགས་པ་གིས་ད་རེས་ཀྱི་སྤྱིར་བཏང་བཙག་འཐུ་ནང་ལུ་འདེམས་ཁྲི་མང་ཤོས་ཅིག་ཐོབ་སྟེ་ཡོདཔ་ལས་གཞུང་སྐྱོང་ནི་གི་གོ་སྐབས་ཚར་གཉིས་ཐོབ་ནི་ཨིན་མས། དེ་ཡང་སྤྱི་ཚེས་9གི་ཚེ་ལུ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་ལུ་ཚོགས་པ་དེ་གིས་རྒྱལ་ཁབ་ཀྱི་ནུབ་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལས་འདེམས་ཁྲི་30ཐོབ་ཡོདཔ་ཨིན། ཏེ་བྷུ་ཊཱན་ཏེན་ཊལ་པར་ཊི་དེ་འཐུས་མི་17སྦེ་ལྡོག་ཕྱོགས་ཚོགས་པ་སྦེ་འོང་ནི་ཨིན་མས། བྷུ་ཊཱན་ཏེན་ཊལ་ཚོགས་པ་གིས་ཤར་ཕྱོགས་ཀྱི་འདེམས་ཁོངས་མང་ཤོས་ཅིག་ནང་ལས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ད་འདེམས་ཁོངས་འདི་ཚུ་ནང་ལུ་ཚོགས་པ་གཉིས་ཀྱི་འདེམས་ངོ་ཚུ་གི་བར་ན་ཚོགས་རྒྱན་200ལས་2000ལྷགཔ་ཅིག་གི་བར་ན་ཁྱད་པར་ཆགས་ཏེ་འདུག། དེ་ནང་ལས་པདྨ་དགའ་ཚལ་གྱི་འདེམས་ཁོངས་གསུམ་ནང་ལུ་ཚོགས་རྒྱན་གྱི་ཁྱད་པར་2000ལྷགཔ་རེ་ཐོན་མི་འདི་མཐོ་ཤོས་ཅིག་ཨིན་མས། ཏེ་ཀྲོང་གསར་ལུ་བྷུ་ཊཱན་ཏེན་ཊལ་ཚོགས་པ་གིས་ནུབ་བི་ཏང་སྲིད་སྤྱིའི་འདེམས་ཁོངས་ནང་ལས་ཚོགས་རྒྱན་མཐོ་ཤོས་ཐོབ་སྟེ་ཡོད་རུང་འདེམས་ངོ་གཉིས་ཀྱི་བར་ན་ཚོགས་རྒྱན་གྱི་ཁྱད་པར་འདི་240དེ་ཅིག་ལས་བརྒལ་མ་ཐོན་པས། དེ་ལས་རྒྱལ་ཁབ་ཀྱི་ནུབ་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ནང་སྡོད་མི་ཚུ་གིས་མི་སེར་དམངས་གཙོའི་ཚོགས་པ་གདམ་ཁ་རྐྱབ་སྟེ་འདུག། ཨིན་རུང་འདེམས་ཁོངས་མང་ཤོས་ཅིག་ནང་ལུ་ཚོགས་པ་གཉིས་ཀྱི་བར་ན་ཚོགས་རྒྱན་གྱི་ཁྱད་པར་འདི་དེ་ཅིག་ར་མེདཔ་ཨིན་མས། ཏེ་མི་སེར་དམངས་གཙོའི་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་ཚུ་གི་གྲས་ལས་ཚོགས་རྒྱན་གྱི་ཁྱད་པར་མཐོ་ཤོས་འདི་ར་ཆུ་ཁ་རྫོང་ཁག་གི་འདེམས་ཁོངས་གཉིས་ཆ་ར་ནང་ཐོན་ཏེ་ཡོདཔ་ད་དེ་ཡང་མི་སེར་དམངས་གཙོའི་ཚོགས་པའི་འདེམས་ངོ་གཉིས་ཆ་ར་གིས་ཚོགས་རྒྱན་4000ལས་ལྷག་སྟེ་ཐེབས་ཐོབ་ཡོདཔ་ཨིན་མས། དེ་ལས་ཚོགས་རྒྱན་གྱི་ཁྱད་པར་དམའ་ཤོས་འདི་ར་ལྷོ་ཐིམ་ཕུག་འདེམས་ཁོངས་ནང་ལུ་མི་སེར་དམངས་གཙོའི་ཚོགས་པའི་འདེམས་ངོ་ཚེ་དབང་རིག་འཛིན་གྱིས་ཚོགས་རྒྱན་ཐེབས་35ཐོབ་མི་འདི་ཨིན་མས། ཏེ་མི་སེར་དམངས་གཙོའི་ཚོགས་པ་གིས་ཤར་ཕྱོགས་ཁ་ཐུག་ལུ་ཚོགས་རྒྱན་མཐོ་ཤོས་འདི་ར་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ནང་ལས་ཨིནམ་ད་དེ་ཡང་འདེམས་ངོ་གཉིས་ཀྱི་བར་ན་ཚོགས་རྒྱན་གྱི་ཁྱད་པར་400དེ་ཅིག་ལས་བརྒལ་མ་ཐོན་པས། དེ་དང་གཅིག་ཁར་ཚོགས་པའི་གཙོ་འཛིན་གཉིས་ཆ་ར་གིས་ཁོང་རའི་འདེམས་ཁོངས་ནང་ལས་ཚོགས་རྒྱན་གྱི་ཁྱད་པར་སྦོམ་སྦེ་ཐོབ་སྟེ་ཚོགས་རྒྱན་མཐོ་ཤོས་ཐོབ་ནུག། དེ་ཡང་བྷུ་ཊཱན་རྟེན་འབྲེལ་ཚོགས་པའི་གཙོ་འཛིན་པདྨ་ཚེ་དབང་གིས་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་ཚོགས་རྒྱན་ཐེབས་2600ལྷགཔ་ཅིག་ཐོབ་ཡོདཔ་ཨིན་མས། དེ་བཟུམ་སྦེ་ཧཱ་གསང་སྦས་ཁ་འདེམས་ཁོངས་ནང་ལས་མི་སེར་དམངས་གཙོའི་ཚོགས་པའི་གཙོ་འཛིན་ཚེ་རིང་སྟོབས་རྒྱས་ཀྱིས་ཡང་ཁོང་རའི་འདེམས་ཁོངས་ནང་ལས་ཚོགས་རྒྱན་ཐེབས་2000ལྷགཔ་ཅིག་ཐོབ་ནུག། མི་སེར་དམངས་གཙོའི་ཚོགས་པ་གིས་འདེམས་ཁྲི་30ནང་ལས་ཚོགས་རྒྱན་མཐོ་ཤོས་ཐོབ་སྟེ་ཡོད་རུང་ཧེ་མའི་བློན་པོ་བགྲེསཔ་གསུམ་གྱིས་ཁོང་རའི་འདེམས་ཁོངས་ནང་ལས་བཙག་འཐུ་གྲུབ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཚོགས་འདུ་ཐེངས་བཞི་པའི་བཙག་འཐུ་འདི་སྤྱི་ཚེས་9གི་ཚེ་མཇུག་བསྡུ་མི་དང་འབྲེལ་སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་སྤྱི་ཚོགས་ནང་ལུ་ཨམ་སྲུའི་འཐུས་མི་འདི་ད་རེས་དམའ་ཤོས་ཅིག་སྦེ་འོང་ནི་ཨིན་མས། ཏེ་སྤྱིར་བཏང་བཙག་འཐུ་ནང་ལུ་ཨམ་སྲུ་འདེམས་ངོ་དྲུག་གིས་དོ་འགྲན་འབད་ས་ལས་ཁོང་གཉིས་ལས་བརྒལ་བཙག་འཐུ་མ་གྲུབ་ཨིནམ་ད་དེ་ཡང་བྷུ་ཊཱན་རྟེན་འབྲེལ་པར་ཊི་དང་མི་སེར་དམངས་གཙོའི་ཚོགས་པ་ནང་ལས་རེ་རེ་བཙག་འཐུ་གྲུབ་ཡོདཔ་ཨིན། ཁ་ཙ་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུ་ནང་བྷུ་ཊཱན་རྟེན་འབྲེལ་ཚོགས་པ་ནང་ལས་འདེམས་ངོ་གསུམ་དང་མི་སེར་དམངས་གཙོ་ཚོགས་པའི་ནང་ལས་འདེམས་ངོ་གསུམ་བརྩིས་ཏེ་ཨམ་སྲུའི་འདེམས་ངོ་དྲུག་གིས་དོ་འགྲན་འབད་ཡོདཔ་ཨིན། ད་རེས་བཙག་འཐུ་གྲུབ་མི་ཨམ་སྲུ་འདེམས་ངོ་ཚུ་གི་གྲས་ལས་གཅིག་མོང་སྒར་རྫོང་ཁག་སྐྱེངས་མཁར་ཝེ་རིང་ལ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་རྡོ་རྗེ་དབང་མོ་ཨིནམ་ད་མོ་གིས་མི་སེར་དམངས་གཙོ་ཚོགས་པའི་འདེམས་ངོ་བསོད་ནམས་དཔལ་འབྱོར་ལས་ཚོགས་རྒྱན་མཐོ་ཤོས་ཐོབ་ནུག། དེ་ཡང་རྡོ་རྗེ་དབང་མོ་གིས་ཚོགས་རྒྱན་4504དང་བསོད་ནམས་དཔལ་འབྱོར་གྱིས་ཚོགས་རྒྱན་3298ཐོབ་ཡོདཔ་ད་རྡོ་རྗེ་དབང་མོ་གིས་འགྲེམས་ཐོ་དང་ཚོགས་རྒྱན་འཕྲུལ་ཆས་གཉིས་ཆ་རའི་ནང་མཐོ་ཤོས་ཐོབ་སྟེ་འདུག། ཏེ་མོ་གིས་སླབ་པའི་ནང་ཨམ་སྲུའི་འདེམས་ངོ་དྲུག་ཆ་ར་ཐོབ་པའི་རེ་བ་བསྐྱེད་ཅི་ཟེར་ཨིན་མས། ཨམ་སྲུ་དྲུག་བཅའ་མར་གཏོགས་མི་ནང་ལས་ཏེ་གཉིས་ཀྱིས་ལས་བརྒལ་བཙག་འཐུ་གྲུབ་མ་ཚུགས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ཡང་ཚོགས་འདུ་ནང་འབད་བ་ཅིན་ཏེ་གྱངས་ཁ་གཉིས་47དེ་གཉིས་འབདཝ་ད་ཏེ་ཉུང་ར་ཉུང་མས། ཏེ་ཨ་ནི་འབདཝ་ད་ཏེ་ང་ར་ཨ་ཙི་ཙི་སེམས་ཨ་ཙི་ཙི་མ་དགའ་ཟེར་ཞུ་ནི་ལགས། ཏེ་དེ་འབད་དེ་ར་འབད་རུང་ར་ད་ང་ར་དམངས་གཙོ་ཚོགས་པ་གི་འདེམས་ངོ་ཌིམ་པལ་དང་ཏེ་ང་འབད་ཞིན་ན་ཏེ་ང་བཅས་ར་གི་ཨམ་སྲུ་གི་ཧོངས་ལས་ག་དེ་དྲག་དྲག་ང་བཅས་ཀྱི་རྩ་འགེངས་ཏེ་ཏེ་ངོ་ཚབ་སྟེ་ང་བཅས་ཀྱིས་ལེགས་ཤོམ་སྦེ་ར་འབད་ཚུགས་མནོ་བའི་གི་རེ་བ་ཡོད། ཏེ་ང་བཅས་ར་ཚོགས་ཁང་ནང་རྐྱངམ་ཅིག་མེན་པར་ཏེ་ཕྱི་ཁ་ལུ་འབད་རུང་ར་ཏེ་ང་བཅས་ཀྱི་ཨམ་སྲུ་གི་ཧོངས་ལས་འབད་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་ལུ་འབད་རུང་ར་ཏེ་ང་བཅས་ཀྱིས་དཔེ་སྟོན་ཚུགསཔ་ཅིག་སྦེ་ཏེ་ང་བཅས་ཀྱིས་འབད་ཚུགས་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་བསམ་རྩེ་རྫོང་ཁག་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པའི་འདེམས་ངོ་ཌིམ་པལ་ཐར་པ་གིས་ཡང་ཚོགས་རྒྱན་མཐོ་ཤོས་ཐོབ་ནུག། ཏེ་ཌིམ་པལ་ཐར་པ་གིས་ཚོགས་རྒྱན་5284དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་པུཤ་པ་རཱཇ་ཧོ་མ་གཱའི་གིས་ཚོགས་རྒྱན་2796ཐོབ་ཡོདཔ་ཨིན་མས། ཏེ་རྡོ་རྗེ་དབང་མོ་བཟུམ་སྦེ་ར་ཌིམ་པལ་ཐར་པ་གིས་ཡང་འགྲེམས་ཐོ་དང་ཚོགས་རྒྱན་འཕྲུལ་ཆས་གཉིས་ཆ་རའི་ནང་མཐོ་ཤོས་ཐོབ་སྟེ་འདུག། ཏེ་ཌིམ་པལ་ཐར་པ་གིས་སླབ་མི་ནང་ད་རེས་བཙག་འཐུ་གྲུབ་མི་འདི་མོ་ལུ་འགན་ཁུར་སྦོམ་སྦེ་ར་ཕོག་ཅི་ཟེར་ཨིན་མས། ང་བཅས་ཨམ་སྲུ་གཉིས་ཀྱིས་རྐྱངམ་ཅིག་དུས་ཅི་གི་བཙག་འཐུ་ནང་རྒྱལ་ཁ་ཐོབ་ཅི་ཟེར་ཞུ་ནི་ཨིན་ལགས། ཨམ་སྲུ་འདི་ཚུ་མངམ་སྦེ་སྤྱི་ཚོགས་ནང་བཅའ་མར་གཏོགས་ཚུགས་པ་ཅིན་འདི་ལེགས་ཤོམ་འོང་ནི་མས། འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཨམ་སྲུ་འདི་ཚུ་གི་དཀའ་ངལ་འདི་ཚུ་འདི་རྒྱས་ཤིང་རྒྱསཔ་སྦེ་སེལ་ཚུགས་ནི་གི་གོ་སྐབས་ཐོབ་ནི་ཨིན་མས། ང་གི་མ་འོངས་པ་གི་འཆར་གཞི་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ཚུ་ག་དེ་དྲག་དྲག་ཧ་སག་སྦེ་སྒྲུབ་ཚུགས་ནི་གི་དོན་ལུ་ལཱ་རྩ་འགེངས་ཏེ་གི་སྦེ་འབད་ནི་ཨིན་ལགས། ད་རེས་ཀྱི་སྤྱི་ཚོགས་ནང་ཨམ་སྲུའི་འཐུས་མི་ལྔ་ལས་བརྒལ་མི་འོང་ནི་ཨིནམ་ད་དེ་ཡང་འཐུས་མི་གསུམ་འདི་རྒྱལ་ཡོངས་ཚོགས་སྡེ་ནང་ཨིནམ་ད་དེ་གི་ནང་ལས་གཉིས་འདི་ཁྱད་ལྡན་གྱི་འཐུས་མི་སྦེ་ཕྱག་ཞུ་དོ་ཡོདཔ་ཨིན་མས། ཏེ་ད་རེས་ཀྱི་སྤྱི་ཚོགས་ནང་ཨམ་སྲུའི་འཐུས་མི་འདི་དམའ་ཤོས་ཅིག་འོང་ནི་ཨིན་མས། དེ་ཡང་སྤྱི་ཚོགས་གསུམ་པའི་ནང་ཨམ་སྲུ་འཐུས་མི་12དང་སྤྱི་ཚོགས་གཉིས་པའི་སྐབས་དྲུག་དེ་ལས་སྤྱི་ཚོགས་དང་པའི་སྐབས་ཨམ་སྲུའི་འཐུས་མི་10སྡོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མོང་སྒར་དང་གཞལམ་སྒང་དེ་ལས་ཆུ་ཁ་རྫོང་ཁག་ནང་ཡོད་པའི་རྒེད་འོག་དང་ཁྲོམ་ཚུ་ནང་ལས་ཕར་ལུ་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མི་རློབས་ཀྱི་གྱངས་ཁ་ལུ་ཁྱད་པར་ཆགས་ཏེ་ཡོདཔ་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསར་བཏོན་འབད་མི་དབུལ་ཕོངས་ལྟ་ཞིབ་ཀྱི་ཞིབ་འཇུག་དང་འཁྲིལ་ཏེ་ཨིན་མས། དབུལ་ཕོངས་ཀྱི་བརྟག་ཞིབ་ཀྱི་ཞིབ་འཇུག་དང་འཁྲིལཝ་ད་མོང་སྒར་དང་གཞལམ་སྒང་དེ་ལས་ཆུ་ཁ་རྫོང་ཁག་ནང་ཡོད་པའི་རྒེད་འོག་ཚུ་ནང་ལས་ཕར་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མི་རློབས་ཀྱི་གྱངས་ཁ་ལུ་ཁྱད་པར་སྦོམ་སྦེ་ར་ཆགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་2022ལོའི་འབྲུག་གི་དབུལ་ཕོངས་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་རྒྱལ་ཡོངས་དབུལ་ཕོངས་ཀྱི་ཚད་གཞི་དེ་དངུལ་ཀྲམ་6204ཨིནམ་ད་དེ་ཡང་མི་ངོམ་དེ་ལུ་ཁག་ཆེ་བའི་མཁོ་ཆས་ཚུ་སྒྲུབ་ནི་གི་དོན་ལུ་ཉུང་ཤོས་ར་དངུལ་ཀྲམ་6204དགོ་ནི་ཨིན་མས། སྙན་ཞུ་དེ་ནང་གཞལམ་སྒང་ལུ་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མི་རློབས་ཀྱི་ཁྱད་པར་དེ་གཞལམ་སྒང་ཁྲོམ་ཁར་བརྒྱ་ཆ་10ལས་འགོ་བཙུགས་ཏེ་བར་དོ་རྒེད་འོག་ནང་བརྒྱ་ཆ་50ཚུན་ཡོདཔ་སྦེ་བཀོད་དེ་འདུག། དེ་བཟུམ་སྦེ་མོང་སྒར་ལུ་ཡང་རྒྱལ་ཡོངས་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོད་མི་མོང་སྒར་རྒེད་འོག་ནང་མི་རློབས་བརྒྱ་ཆ་3དང་སྐྱེས་མཁར་རྒེད་འོག་ནང་བརྒྱ་ཆ་46ཡོདཔ་ཨིན་མས། དེ་ལས་ཆུ་ཁ་ལུ་འབད་བ་ཅིན་རྒེད་དུ་ལུ་མི་རློབས་བརྒྱ་ཆ་5དང་དུ་ནག་དང་མེ་སྟག་ཁ་རྒེད་འོག་ནང་བརྒྱ་ཆ་44མ་ལངམ་ཅིག་ཡོདཔ་ཨིན་མས། ད་རུང་ཞིབ་འཇུག་འདི་དང་འཁྲིལཝ་ད་གཞལམ་སྒང་ལུ་བར་དོ་དང་སྒོ་ཤིང་དེ་ལས་ཕང་མཁར་དང་ཤིང་མཁར་རྒེད་འོག་ཚུ་ནང་དང་མོང་སྒར་ལུ་སྐྱེས་མཁར་དང་སི་ལམ་བི་རྒེད་འོག་ཚུ་ནང་དབུལ་ཕོངས་ཀྱི་ཚད་གཞི་མཐོ་སུ་ཅིག་ཡོདཔ་ཨིན་མས། ཏེ་སྙན་ཞུ་འདི་དང་འཁྲིལ་བ་ཅིན་རྫོང་ཁག་གཅིག་ནང་ར་རྒེད་འོག་དང་ཁྲོམ་གྱི་བར་ན་དབུལ་ཕོངས་ཀྱི་ཚད་གཞི་ནང་ཁྱད་པར་སྦོམ་སྦེ་ཆགས་མི་ལུ་བལྟ་བ་ཅིན་གཞུང་གི་ཁ་ཐུག་ལས་དབུལ་ཕོངས་མར་ཕབ་འབད་ནི་གི་དོན་ལུ་མ་དངུལ་བགོ་བཀྲམ་འབད་ནི་གི་ཐད་ཁར་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རེས་གཞུང་གི་ཁ་ཐུག་ལས་ལོ་ལྟར་གྱི་གནང་སྦྱིན་ཚུ་གནད་དོན་མ་འདྲཝ་ཚུ་ལུ་གཞི་བཞག་སྟེ་བགོ་བཀྲམ་འབད་དོ་ཡོདཔ་ད་དེ་ཚུ་གི་གྲས་ལས་གཅིག་དབུལ་ཕོངས་ཀྱི་ཚད་གཞི་འདི་ཨིན་མས། དེ་བཟུམ་སྦེ་གཞན་མི་གནད་དོན་ཚུ་འབད་བ་ཅིན་སའི་ཁྱབ་ཚད་དང་མི་རློབས་ཀྱི་གྱངས་ཁ་དེ་ལས་བཟའ་ཚང་གི་འོང་འབབ་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་ཚུ་ས་བཞག་ནི་གི་དོན་ལས་གཞུང་གིས་ལུང་ཕྱོགས་ཁག་ཚུ་ནང་ལས་ཕར་བསིལ་མཛོད་ཁང་གི་ཐོན་སྐྱེད་ཚུ་གཞི་བཙུགས་འབད་དེ་ཡོདཔ་ཨིན། ཨིན་རུང་ཞིང་ལཱ་འབད་མི་ཚུ་གིས་ཐོན་སྐྱེད་དེ་ཚུ་ལག་ལེན་འཐབ་ནི་ནང་ལུ་དང་འདོད་མི་བསྐྱེད་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ལུ་ཟླཝ་ལྔ་དེ་ཅིག་གི་ཧེ་མ་བསིལ་མཛོད་ཁང་ཅིག་སྒོ་ཕྱེ་བའི་ཤུལ་མ་ད་རེས་ཐོན་སྐྱེད་དེ་ལག་ལེན་འཐབ་མི་ཁོངས་གསུམ་ལས་བརྒལ་མེདཔ་ཨིན་མས། དབང་འདུས་ཕོ་བྲང་རིན་ཆེན་སྒང་ལུ་བསིལ་མཛོད་ཁང་འདི་ན་ཧིང་སྤྱི་ཟླ་བརྒྱད་པའི་ནང་སྒོ་ཕྱེ་ཡོདཔ་ད་དེའི་ནང་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་300དེ་ཅིག་ཤོང་བའི་ས་གོ་ཁག་13ཡོདཔ་ཨིན་མས། ཨིན་རུང་ད་རེས་མི་ངོམ་གསུམ་གྱིས་ས་གོ་གསུམ་ལས་བརྒལ་ལག་ལེན་མི་འཐབ་དོ་ཡོདཔ་ལས་གཞན་མི་ས་གོ་ཚུ་སྟོངམ་སྦེ་ར་ལུས་ཏེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་དེ་ནང་ཤ་གི་རིགས་དང་ཀེ་བ་ཚུ་ས་བཞག་སྟེ་ཟླཝ་ལྔ་དེ་ཅིག་ལང་དོ་ཡོདཔ་ཨིན་མས། རྫོང་ཁག་སོ་ནམ་འགོ་དཔོན་དང་འཁྲིལཝ་ད་མི་ཚུ་གིས་མཐུན་རྐྱེན་དེ་ནང་ཐོན་སྐྱེད་ཚུ་ཟླཝ་ལས་བཅད་དེ་ས་བཞག་པའི་སྒང་ལས་གོང་ཚད་ཚུ་རེ་བ་བསྐྱེད་དོ་བཟུམ་ཅིག་ཐོབ་མི་ཚུགས་འོང་ཟེར་བའི་ཚ་གྱང་ལང་སྟེ་འདུག་ཟེར་བཤད་ཅི། ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་བལྟཝ་འབདཝ་ད་ད་ཅི་འདི་སྔོན་མ་བཞག་བཞགཔ་གི་འདི་ཉམས་མྱོང་མིན་འདུག་ཟེར་ཞུ་ནི་ལགས་མི་སེར་འདི་ཚུ། ཨ་ནི་འབད་ཞིནམ་ལས་ཏེ་ཁོང་སྔོན་མ་བཞག་བཞག་མི་དེ་ལས་ད་ལྟོ་བཞག་འབདཝ་ད་ལུ་ཏེ་ག་དེ་སྦེ་ར་ཏེ་མེདཔ་ར་མི་འགྱོ་བས། ཏེ་ད་གཉིས་པ་ཟེརཝ་ད་ལུ་ད་ང་བཅས་ཨ་ནི་སྦེ་མི་སེར་ཚུ་ཅིག་བལྟཝ་ད་ལུ་ཏེ་ང་བཅས་ཀྱི་ནཱ་བསིལ་མཛོད་ཁང་འདི་ཏེ་ཨ་ཙི་ཅིག་ཐག་རིང་ས་སྦེ་སྦེ་ར་ཁྲོམ་ཁ་ལས་ཐག་རིང་ས་སྦེ་རྐྱབ་སྟེ་ཞིནམ་ལས་ཏེ་མི་སེར་ཚུ་གིས་ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། དེ་བཟུམ་སྦེ་མི་ཚུ་གིས་མཐུན་རྐྱེན་ལག་ལེན་འཐབ་མ་བཏུབ་པའི་གནད་དོན་གཞན་མི་ཅིག་འདི་མཐུན་རྐྱེན་འདི་ལག་ལེན་འཐབ་པའི་སྐབས་འཐུས་ཚུ་ཕོག་མི་འདི་གིས་ཨིན་མས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་ཟླཝ་རེ་ནང་ཐོན་སྐྱེད་བཀལ་བའི་སྒང་ལུ་ཆད་ཀྲམ་33རེ་སྤྲོད་དགོ་དོ་ཡོད་རུང་སོ་ནམ་འགོ་དཔོན་གྱིས་བཤད་མི་ནང་ཞིང་ལཱ་འབད་མི་ཚུ་གིས་འཐུས་དེ་ཅིག་འདི་སྤྲོད་མ་ཚུགསཔ་མས་ཟེར་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་དང་འབྲུག་བཟའ་སྤྱོད་ལས་འཛིན་གྱིས་མི་ཚུ་ལུ་མཐུན་རྐྱེན་འདི་ནང་སོ་ནམ་གྱི་ཐོན་སྐྱེད་ཚུ་དུས་ཡུན་རིངམོ་སྦེ་ས་ཚུགསཔ་སྦེ་བཏོན་ནི་གི་དོན་ལས་ས་གོ་ཅིག་ནང་ཟླཝ་ལྷགཔ་ཅིག་གི་རིང་ཨེ་མ་ཚུ་ས་བཞག་ནུག། དེ་གིས་སྦེ་འགྲེམས་སྟོན་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་མཐུན་རྐྱེན་འདི་ལག་ལེན་འཐབ་ནི་ནང་སེམས་ཤུགས་ཐོབ་པའི་རེ་བ་བསྐྱེདཔ་ཨིན་མས། ད་ལས་ཕར་ང་བཅས་ཀྱིས་རྨོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཨ་ནི་འབདཝ་ད་ཨེ་མ་འབད་བ་ཅིན་ཨེ་མ་འདི་ཟླཝ་གཅིག་ཀྲིག་ཀྲི་སྦེ་ང་བཅས་ཀྱིས་བཞག་བཏུབ་པས་ཞུ་ནི་ཨིན་ལགས། ད་ཨེ་མ་འདི་ཟླཝ་གཅིག་ནང་བཞག་པ་ཅིན་དེ་ལས་ང་བཅས་ཀྱིས་ཏེ་ཟླཝ་གཅིག་གི་རྒྱབ་ཁ་ལས་བཙོང་བཏུབ་པས་ཞུ་ནི་ཨིན་ལགས། ཟླཝ་གཅིག་ལས་མངམ་བཞག་པ་ཅིན་འདི་ཏེ་ཨེ་མ་འདི་མི་བཏུབ་པས་ཟེར་ཨ་ནེམ་ཅིག་ཞུ་ནི་ཨིན་ལགས། དེ་ལས་ཀེ་བ་བཟུམ་ཅིག་འབད་བ་ཅིན་ཀེ་བ་འདི་ཟླཝ་བཞི་དེ་ཅིག་ལགས། ཨ་ནེམ་ཅིག་བཞག་པ་ཅིན་འདི་ལེགས་ཤོམ་སྦེ་ར་འདི་བཏུབ་པས། ཨ་ནཱ་ལས་མངམ་བཞག་པ་ཅིན་ད་རུང་ཨ་ནི་ད་ཅི་ཞུ་དོ་བཟུམ་སྦེ་ཏེ་ནང་ན་གི་ང་བཅས་ཀྱི་ཅི་ནི་སྨོ་ལགས་ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཨེ་མ་བཞགཔ་ད་ལུ་ལགས་ཨེ་མ་ཨ་ཙི་ཅིག་ཌ་རའི་འགྱོ་མི་འདི་ཅིག་འདི་མེན་པོརོབ་ལེམ་འདི་ར་ཨ་ནི་མས་པ་ལགས། ཧིའུ་མི་ཌི་ཕ་ཡར་འདི་ཨོ་ཊོ་སྦེ་མིན་འདུག་ལགས། དེ་ལས་མེན་ཊེན་འབད་ནི་མིན་འདུག། ཌེ་ཊ་རི་ཀོཌ་འབད་ནི་མིན་འདུག། དེ་ལས་སེ་ཊིང་ཟེར་ར་ག་ནི་ཡང་རྐྱབ་ནི་མིན་འདུག་པ་ལགས། ཨ་ནི་གིས་ཅིག་དཀའ་ངལ་ཅིག་འདི་གིས་ཐོནམ་མས་ཟེར་ཞུ་ནི་ལགས། ད་རུང་ཁོང་གི་ཁ་ཐུག་ལས་གཞན་མི་ཐོན་སྐྱེད་ཚུ་ལག་ལེན་འཐབ་སྟེ་མི་ཚུ་ལུ་གོ་བརྡ་སྤེལ་ནི་གི་ལཱ་བཀོ་འདུག། དེ་མ་ཚད་རྫོང་ཁག་སོ་ནམ་ཡིག་ཚང་གིས་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཚུ་བརྒྱུད་དེ་ཐོན་སྐྱེད་འདི་གི་སྐོར་ལས་གོ་བརྡ་ཚུ་སྤེལ་ཏེ་ར་ཡོདཔ་ཨིན་མས། ཏེ་མི་ཚུ་གིས་ཐོན་སྐྱེད་འདི་ལག་ལེན་འཐབ་འོང་ག་དང་ཡང་ཅིན་འགྲོ་སོང་དངུལ་ཀྲམ་ས་ཡ་56བཏང་སྟེ་རྐྱབ་ཡོད་པའི་ཐོན་སྐྱེད་འདི་གནད་དོན་གཞན་མི་གི་དོན་ལས་ལག་ལེན་འཐབ་འོང་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358 དང་དེ་ལས་སྨན་གཡོགམ་དང་གཅིག་ཁར་919934469023 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཧི་ཊིང་དང་ཝེན་ཊི་ལེ་ཤཱན་དེ་ལས་ཨེར་ཀོན་ཌི་ཤ་ནིང་སིས་ཊེམ་བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བརྟག་ཞིབ་འབད་ནི་དེ་ལས་གཞན་ཡང་དབང་འཛིན་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་གྱི་རྩིགཔ་ཉམས་བཅོས་འབད་ནི་དང་ཐིང་གཞི་དང་སྤང་ལེབ་བྱ་འཇོག་ཚུ་གུ་ལུ་ཡིག་རྩིས་བཏང་ནི་གི་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་དང་པའི་སྤྱི་ཚེས་15ཕྱི་རུ་ཆུ་ཚོད་3ལས་དབང་འཛིན་གྱི་ཡིག་ཚང་ལྟེ་བའི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་རིན་བསྡུར་པ་ཚུ་གིས་གོང་གི་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཨིནམ་ད་ཞལ་འཛོམས་འདི་ནང་ལས་གྲོས་ཆོད་བཏོན་མི་གནད་དོན་ཚུ་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་བཙུགས་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323་111 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323-111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། Bhutan Honda Equipment གིས་ Honda Excavator R215 ཚུ་གོང་ཚད་དངུལ་ཀྲམ་འབུམ་64,050 སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་རེནསི་གི་དོན་ལུ་ཨིན་ཟེར་མས། Honda Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་འབུམ་672,223 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་འབུམ་2,772,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779_8_8_8 དང་77757171 དེ་ལས་7746_681 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨོཾ་སྭསྟི། Kuzuzangpo, a warm welcome to BBS News. I'm Samten Dolkar and these are the headlines. Works of 21 Bhutanese contemporary artists open in Paris. And Bitcoin value spikes after US exchange-traded fund approval. A segment of Healing with Happiness art exhibition featuring the works of 21 Bhutanese contemporary artists was opened in Paris, France yesterday. About 40 artworks are on display. During the opening, over 100 guests and art enthusiasts came to witness the exhibition. According to a news release from the VAST Bhutan, this event also marks the celebration of the 25 years of VAST Bhutan's dedicated efforts in promoting contemporary artistic beauty and cultural diversity within and outside the country. The event is open to public till February 3. Gongdu Gewog in Mongar, which is one of the major cardamom producing gewogs in the district, is seeing a decline in the yield of the spice. This is because of the fungal diseases and pest attacks. The drop in yield is particularly seen in Daksa Kumadzong Chiwog, which produces a major share of Gongdu Gewog's cardamom. Farmers in Gongdu started cardamom cultivation in 2014. 83 households in the gewog cultivate the spice for commercial purposes, out of which 58 households are from Daksa. With cardamom plants drying up, villagers say that their income has been affected. The Agriculture Research and Development Center, ARDC, in Wengkhar and the Agriculture Research and Development Sub-Center in Lingmethang conducted a joint inspection in June last year to find the cause. The inspection teams found that the cardamom seedlings were mostly affected by the fungal diseases such as Fusarium wilt, Colletotrichum blight, and anthracnose. Similarly, some of the seedlings were also affected by insects such as the cardamom stem borer. The research centers recommended farmers to spray fungicides and systematic insecticides to control the spread of fungal blight and stem borer. Oh, marvelous. The team also advised the affected community to prioritize the removal of diseased plants, clear debris, and dispose of dead plants. ད་ནད་གཞི་ལྷམ་པ་དང་པམ་འདི་ཁོ་ཏེ་མར་འབད་མི་ད་ལྟོ་ཨ་ནཱ་ཨིན་ན་འདུག་ལགས་སར། ཨ་ནི་བཟུམ་ཅིག་སྦེ་ཁོ། There are three types of diseases. The first turns the plant reddish and the second makes the plants go dark from the tip to the root before making them dry up. The other one makes the leaves go white, but it does not affect the production. So the plants bear the seeds as usual. ཡ་ད་མ་ཙམ་ཅིག་ལུ་དཀརཔོ་འགྱོ་སྦེ་ཏེ་མར་ར་ཏོ་ལུ་ག་ནི་ནི་སྦེ་མེད་པར་ཏེ་རྡོག་མ་འདི་རུ་ཨ་རྟག་ཧ་ལས་ར་བཏབ་མས་ལགས་སར། Farmers said that if the spread of the disease is not controlled, their income will continue to decline. When it was not affected by the diseases, the production was good, but this time, due to the disease, the production was not good. Last year, I have earned about 350,000 ngultrum, but this year I did not get much. I am able to earn only 30,000 ngultrum from the sale of cardamom. It is about 3 years now that we are seeing a decrease in the production. Last year, I was able to earn about 60,000 ngultrum, but this year, the income was not even 10,000 ngultrum. We are worried because even after working hard, the production was not good. Since 2021, the yield started decreasing yearly. The production was less this year compared to last year. We are worried that the harvest will be even lesser next year. However, some households whose cardamom plants are not seriously affected by the diseases and pests say that due to good price from the spice this season, the effect from the decline in the production was offset to some extent. A kilogram of cardamom was sold at 400 ngultrum last year compared to 1,020 ngultrum this year. དུས་ཅི་གི་རྡོག་མ་གནམ་མེད་ས་མེད་ལེགས་ཤོམ་མ་ད་ལགས། དུས་ཅི་གི་ལོ་ནང་ལུ་ཏེ་ད་རྡོག་མ་ཡང་ཉུངམ་སྦེ་ཐོན། Although the production was less, the income we got was the same due to the increase in price this year. འདི་གི་རིགས་ག་ཅི་ལོ་ཁོ་གི་དྲན་ན་ཙམ་ཅིག་སྦེ་འགྱོ་ཡི་ལགས། The Gewog Agriculture Extension Officer said that his office could not start any intervention measures as the harvest for this season has yet to end in some fields. He said removal of dried plants and other preventive works will start during the weeding season in April. Cardamom in Gongdu Gewog accounts to around 48% of Mongar's total cardamom cultivation. The district produced about 25 metric tons of cardamom last year, out of which more than 6 metric tons are from Gongdu Gewog. Farmers in Gongdu earned more than 6.6 million ngultrum last year from the sale of the spice. For Karma Wangdi in Mongar, Karma Samten Wangda, BBS News. In recent years, Topkey Menchu in Gasa has been gaining popularity alongside Gasa Tsachu, especially among those dealing with migraine and joint pain. Visitors, some traveling from as far as Trashiyangtse, come to soak in the medicinal spring. The spring is managed by a community forest management group in Kade Gewog. The Topkey Menchu is located at Rimi Chiwog in Kade Gewog. It is taken care of by the Tashi Thongmen Community Forest Management Group. For now, the group has a manager who looks after the management of the Menchu. It is believed that the Menchu have healing properties for migraine and joint pain. For people who have migraine, they immerse their heads in the Menchu, believing that it would cure migraines. According to the manager, people visit the Menchu mostly after hearing about it through acquaintances. Some visit it during their trips to Gasa Tsachu. ང་འདི་ཧེ་མ་མར་ལས་ཀོང་ཏོ་མོ་ག་ལས་ར་འོང་ཡི་ལགས་ནཱ་ལུ། I have been coming here from the days when we had to walk to reach the Menchu. If we are severely ill, soaking in the Menchu is believed to be beneficial. ཕན་ཐོགས་པས་ཟེར་སླབ་སྟེ་ལགས། I heard about the Menchu from my friends. They used to visit it every year. I came here expecting that it would heal my headache. ང་འདི་ནཱ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་མགུ་ཏོ་ན་ནི་འགོ་བཙུགས་ཞིནམ་ལས། I am suffering from headache, and people said that Menchu can heal such problems. So I came here. ཁ་ཙ་འབད་བ་དྲོ་པ་འབད་བ་སྒང་ལས་ཚེ་འདི་སྦེ་ནཱ་འོང་ཡི་ལགས། According to the manager of the Menchu, every day 10 to 20 people are seen soaking in the Menchu. The Menchu also provides hot stone bath facilities, but the service has to be paid. For Tshering Wangchuk in Gasa, Tashi Yangden, BBS News. While the sudden surge in football business in the country is starting to see a downturn in many districts, football enthusiasts in Lhamuytsingkha Dungkhag in Dagana are delighted to have the first futsal ground in the Dungkhag. The pitch, constructed around 8 months ago, is doing a brisk business while also keeping the residents and youths engaged. Setting up a futsal ground in the Dungkhag, which has three gewogs, has benefited the residents, especially the youths and fitness enthusiasts. The newly constructed facility, the Yale Futsal Ground, has also become a popular spot to hang out with friends and learn some new skills for students on their vacation. Students are currently taking up a futsal coaching class. I joined this coaching class because I want to be fit and strong and have lots of friends in my winter vacation holiday. And when I thought there was a new coach, I joined it. And the coach teach me lots of skills and I enjoyed it very well. ཧེ་མ་ནཱ་ལྷ་མོ་རྫིང་ཁ་ནང་རྐང་རྩེད་ཀྱི་ཐང་ཅིག་ཡོད་མ་དེ་ཞུ་ནི་ཨིན་ལགས། The futsal ground has come up. The locals and the students come to play here. The ground has benefited us in maintaining fitness. Moreover, it is really enjoyable as we can come here and play with our friends during our vacation. ཏེ་ང་བཅས་ནཱ་ཕུཊ་སཱལ་གྲའུནཌ་གིས་སྦེ་ང་བཅས་གཟུགས་ཀྱི་དོན་ལུ་ཡང་ཕན་ཐོགས་པས་ཟེར་ཞུ་ནི་ཨིན། Skills ཨ་ཙི་ཌེ་ཝེ་ལོབ། The reason my mother let me join the futsal coaching is to make me learn new skills. Moreover, I can spend time and play futsal with friends and keep my body fit. One of the coaches also shared that they are getting good feedback from the parents. According to the parents, the sleep schedule of the children has also improved. ང་བཅས་ཀྱིས་ཨ་ནི་མེན་ཨ་ནི་ག་ཅི་ལོ། We mainly formed this coaching camp to engage youth in games and sports. Our aim is also to engage them with their friends here on the ground, instead of keeping them fiddling with their phones during their free time. ལག་ལེན་མ་འཐབ་པར་ནཱ་གེམས་དང་ཨ་ནི་སྤོརཊསི་ནང་ལུ་ཏེ་ཆ་རོགས་འདི་ཚུ་གཅིག་ཁར་ཨེན་གེཇ་འབད་བཅུག་ཟེར། He added that they're also providing free classes to those children who cannot afford to pay the coaching fees. The ground is usually occupied by civil servants and adults at nights. Some of the adult futsal enthusiasts shared how the ground provided new platforms and opportunities for them. It is beneficial when it comes to our fitness. It also helps us connect with other people from our community. When we come here to play, we have to interact, and that helps us know each other better. ལུས་སྦྱོང་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། རྐང་རྩེད་སླབ་ད་ལུ་ད་བུཚ་འདི་ཚུ་གི་རྐྱངམ་ཅིག་ཨིནམ་ཟེར་དེ་བཟུམ་གྱི་ཏེ་སྣང་བ་ཤརཝ་མས་ལགས། ཨིན་ཏེ་ར་འབད་རུང་ཏེ་ད་ལྟོ་ང་བཅས་ར། We have a general perception that futsal is not for women. However, when it comes to futsal in Lhamoizingkha Dungkhag, women and youth from organizations and the public also participate. Hence, futsal has gained popularity and improved in our community. ཏེ་གནམ་མེད་ས་མེད་ཏེ་ཨ་ནི་རྐང་རྩེད་ཀྱི་ད་ཕུཊ་སཱལ་འདི་ཏེ་གནམ་མེད་ས་མེད་ཏེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་ལགས། Currently, more than 30 students are attending the coaching classes during daytime. 15 of them participate in the coaching classes on regular basis. Devika Pradhan for BBS News, Dagana. The US government's approval of spot Bitcoin exchange-traded funds, or ETFs, has ignited substantial market activity. International news agency Reuters reported that 4.6 billion US dollars worth of shares were traded on Thursday after the regulatory approval on Wednesday. This approval by the Securities and Exchange Commission, an independent agency of the US federal government, is seen as a pivotal development for the cryptocurrency industry. The recent approval of ETFs has paved the way for major investors such as ARK Investments, BlackRock, and Fidelity to offer ETFs. ETFs make it easier for regular individuals to buy and sell Bitcoin on the stock market without directly owning the digital currency. This will enable people to invest in Bitcoin more conveniently while avoiding the risks associated with direct ownership of Bitcoins, such as bankruptcy and price fluctuations, among others. International media reported that this marks a significant development for the cryptocurrency industry, as Bitcoin becomes more accepted as a form of investment. Analysts believe that ETFs could lead to more people including digital assets in their investment plans. However, Securities and Exchange Commission's chairman Gary Gensler told during the announcement on Wednesday that investors should not mistake the new approvals for an endorsement of the cryptocurrency. He was quoted saying, "Bitcoin is primarily a speculative, volatile asset that's also used for illicit activity, including ransomware, money laundering, sanction evasion, and terrorist financing." He added that investors should remain cautious about the various risks associated with Bitcoin and products whose value is tied to crypto. Billions of dollars are expected to pour into the Bitcoin market as financial companies start buying the digital coin. With the US giants entering the market, most people are expecting the value of Bitcoins to rise with demand. Based on an idea published online in 2008, Bitcoin was the first cryptocurrency and remains the most valuable and famous. Karma Samten Wangda, BBS News. A reminder of the headlines. Works of 21 Bhutanese contemporary artists open in Paris. And Bitcoin value spikes after US exchange-traded fund approval. And now in the weather forecast from the National Center for Hydrology and Meteorology, sunny to partly cloudy weather is expected over the country tomorrow. On Monday and Tuesday, partly to mostly cloudy weather is expected over the country with light rainfall or snowfall in high altitude areas of western, northern and isolated central parts of the country, whereas southern parts of the country can expect partly to mostly cloudy weather. And that's all we have for today. Visit bbs.bt to read our stories. We are also on other socials. Thanks and goodbye. The Royal Monetary Authority of Bhutan informs eligible, specialized and authorized bidders that the pre-bid meeting on design, supply, installation, testing and commissioning of heating, ventilation and air conditioning system, including ancillary works such as interior wall repainting, repolishing of wooden floors and installed wooden panel of RMA head office, shall be held on 15th of January 2024 in RMA Conference Hall at 3 p.m. In this regard, all interested eligible bidders are asked to join for the pre-bid meeting as scheduled, and the decision of pre-bid meeting shall be uploaded as an amended bidding document in their website. For further information, please call 02323111 during office hours. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 99344 69023. Kuzuzangpo, welcome to Bhutan This Week. I'm Samten Dolkar. Our top stories. His Majesty the King grants audience to new civil service recruits before leaving for Gelephu. His Holiness confers oral transmission of Gongbi, 13-volume text of the embodiment of the realization of all Buddhas. People's Democratic Party officially declared winners of 2023 to 2024 National Assembly elections. His Majesty the King granted an audience to graduates joining the civil service at their oath-taking ceremony held at the Kunri of Tashichhodzong last week. Addressing the 652 young men and women who are set to join various agencies in the civil service, His Majesty spoke about our goals as a nation and the initiatives intended to propel the nation towards those goals, and asked the graduates to contribute their best efforts to support our national efforts to achieve progress and prosperity in the country. Following the audience, His Majesty the King left for Gelephu. His Holiness the Je Khenpo conferred the oral transmission of Gongdi, 13-volume text of the embodiment of the realization of all Buddhas, at Namdroling Gyalzin Dratshang in Lhuentse. The 10-day oral transmission ended on Monday. The Dorji Lopen, Yonten Lopen, Laytso Lopen and Tsulwa Lopen of the Shung Dratshang, the former Tsulwa Lopen and the former Tshogyud Lopen attended the transmission. Other attendees were three monks each of the six eastern districts of Mongar, Lhuentse, Trashigang, Samdrup Jongkhar, Trashiyangtse and Pema Gatso. Works on the Gelephu Mindfulness City Special Administration Region is set to begin with the expansion of the Gelephu International Airport in March. Spread from the meandering Sunkosh River in the west to the majestic Royal Manas National Park in the east, the sprawling southern plains are gearing up to unveil a city like no other. From the Phulahari viewpoint, one is treated to a panoramic sight of Gelephu town and the two neighboring gewogs, integral parts of the upcoming mindfulness city. Despite the expansive view, it is essential to recognize that this perspective represents just a fraction of the vastness that the upcoming special administrative region encompasses. Known as the Gelephu Special Administrative Region, or GeSAR, it will stretch from Lhamoizingkha in the Dagana district to Manas Park. A significant development is on the horizon for the Gelephu Airport runway. Currently capable of accommodating only smaller ATR aircraft, plans include an expansion exceeding a kilometer. This expansion aims to facilitate the landing of larger planes such as Druk Air's A320, marking a substantial leap in the region's aviation capabilities. As part of the expansion efforts, the project will involve rerouting the seasonal Aipoli River to merge with the Paitharkhola River, situated in proximity to the Samtiling Gewog. There are also plans to make the airport big enough to accommodate the landing of the largest passenger plane, the Airbus A380. Further enhancing connectivity, the airport is strategically located near a dry port, and upcoming developments include the integration of the 47-kilometer Kokrajhar-Gelephu railway line connecting the two vital transportation hubs. In its initial phase, the railway line will serve goods train with plans to extend its accessibility to passenger trains. Approximately an hour and a half's drive from Gelephu town lies Tarethang village, where progress on the Gyalsung Academy has been temporarily halted. Surpassing a vast expanse of 1.2 million square feet, the academy's infrastructure will now be repurposed within the framework of the Gelephu Mindfulness City project. Further, to significantly reduce travel time between Gelephu town and Tarethang, plans are in motion for the development of a 12 to 15 kilometer four-lane express road. This strategic infrastructure will reduce travel duration between Gelephu and Tarethang to less than 15 minutes. As part of the proposed express road, a bridge over the Mao Khola River will also be constructed. The Ministry of Infrastructure and Transport is preparing a detailed project report for the express road, which will be reviewed by a core team. Similarly, the 700-acre Jigmeling Industrial Estate has been equipped with essential infrastructure which can be repurposed for the Mindfulness City's needs. Regarding concerns about land ownership, inclusivity is at the core of the vision for GeSAR. All landowners will play a role in shaping this vision, ensuring that no one is left behind. Current efforts are underway to finalize the modalities for land use. At the far west, the Sunkosh hydropower project is now projected to generate 5,000 megawatts, a significant increase from the earlier estimate of over 2,500 megawatts. Similarly, the Sarpang town area is also a part of the GeSAR story. The under construction Sarpang Dzong will become the administrative hub for the Gelephu Mindfulness City. Additionally, the dzong will serve the Sarpang Thasa. While maintaining the traditional exterior appearance of a dzong, the administrative section will undergo repurposing to meet modern requirements. The completion of dzong construction is scheduled by the end of the year, marking a milestone in the realization of these transformative projects. Sherab Dorji, BBS News. Staying in Sarpang, the commercial farmers of Darjithang village in Shongpangkha Gewog hope to reap benefits from the upcoming Gelephu Mindfulness City without having to worry about marketing their farm produce. They cultivate winter crops such as chili, beans, tomatoes, eggplants, cauliflower, and more. The city will cover approximately 250,000 acres of land. The Gelephu Mindfulness City, envisioned as a model city with global standard infrastructure, is poised to become a hub for various economic activities. The commercial farmers in Dargethang village anticipate absorbing their farm produce through the upcoming Gelephu Mindfulness City. Currently, these commercial farmers are grappling with challenges in marketing their farm produce due to the absence of customers. नभएर कुहिएर जाँदैछ। Last year, the majority of my chili rotted and it was impossible to dry them during the summer due to rainfall. In a hot region, drying is not feasible, leading to the development of fungus. त यो प्रब्लम हुँदैछ, अन्त एक तर मेन कुरो हामीहरूको के छ भने एउटा सरकारलाई दोषेको जस्तो। Agriculture officials advised us to continue with farming, despite the absence of a market for our produce. When we engage in chili farming, we incur expenses ranging from 100 to 150 ngultrum, but end up selling the produce for only 60 to 70 ngultrum. 100, 150सम्म खर्च हुन्छ। Commercial farmers say that the lack of a market for their agriculture produce and a shortage of labor are the primary obstacles in the commercial farming sector. They are urging the relevant authorities to permit the hiring of Indian laborers to enhance agriculture output. Additionally, they plan to expand their farming fields to more than an acre of land in preparation for the Gelephu Mindfulness City. Currently, most commercial farmers are engaged in farming activities on 20 to 30 decimal land. छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डेको 600, 700। We are facing a labor shortage and the daily wage demanded by laborers is in the range of 600 to 700 ngultrum, inclusive of lunch and evening drinks. In our farmers group in Samtling, I have approached relevant officials requesting their assistance in obtaining permission for commercial farmers to import Indian laborers. Commercial गर्नेहरूलाई चाहिँ अलिकति अब जति गर्नु सक्नेहरूलाई तल इन्डियन लेबरहरूको लागि हामीलाई गर्नु पाउँछ, दिनु पाउँछ पाउँदैन, हो त्यो गरिदियो भने चाहिँ हामीलाई एकदम हेल्पफुल हुन्छ। त अब बेसी गर्दैछ अब। If we are allowed to hire Indian laborers, we could engage in farming at a lower cost. Currently, laborers here demand a high daily wage of 500 ngultrum, and in addition, we have to provide evening drinks. दिनै पर्दैछ नि त, होइन sir? There are over 15 commercial farmers in Dargethang village. For Karma Wangdi in Gelephu, this is Deki Lhazom for BBS News. The People's Democratic Party emerged as the front-runner on the bustling poll day of the general round of elections held on Tuesday, winning 30 constituencies. Meanwhile, the Bhutan Tendrel Party, who will now be serving as the opposition party, secured victory in 17 constituencies. The Election Commission of Bhutan announced the official results on Wednesday. The People's Democratic Party has secured a total of over 179,000 votes. Of it, the PDP secured over 125,000 in EVM and over 50,000 in postal ballots. The Bhutan Tendrel Party got a total of close to 150,000 votes. It secured over 90,000 in EVM and over 55,000 in postal ballots. The Election Commission of Bhutan would like to thank everybody who all were involved in the conduct of the fourth National Assembly elections. And we would like to sincerely thank the King, the Je Khenpo, all the people in Bhutan for blessing us and supporting us to conduct the fourth National Assembly elections successfully. The general round of the fourth National Assembly elections yesterday saw a voter turnout of 65.6%. This is an increase from 63% voter turnout in the primary round held on 30th November last year. However, it is a decrease of nearly 6% from the general round of 2018 NA elections, which saw a record 71.46% voter turnout. A total of over 326,000 Bhutanese took part in the general round yesterday. From the total, almost 220,000 votes were cast through the EVM, while almost 110,000 were postal voters. According to the ECB's final electoral roll, there are almost 500,000 eligible voters in the country. With the election season coming to an end, this marks the beginning of another political era. Both the parties will now be playing crucial roles in shaping the nation's future. Meanwhile, the election petition period of 10 working days begins today and will end on the 24th of this month. With camera person Pemba Wangchuk, this is Kinzang Lhaden for BBS News. For the first time in the young history of Bhutanese democracy, a party secures a second term as the ruling government. The People's Democratic Party sweeps 30 constituencies from the western, central and southern parts of the country to become the fourth democratically elected government of Bhutan. The Bhutan Thengdrol Party will be the opposition party with 17 seats in the National Assembly. The Bhutan Thengdrol Party won almost all the constituencies in the east. The difference in the number of votes in each constituency ranged from 200 to more than 2,000. The most substantial vote difference of over 2,000 was in all three constituencies in Pemagatshel. As for the central part of the country, the voters in Nubi Tangsibji constituency in Trongsa elected BTP's candidate, but the vote difference was just about 250 votes between the PDP and BTP candidates. The majority of the voters in the western, central and southern parts of the country chose the People's Democratic Party. But there was not much of a difference in the number of votes in most of the constituencies. The highest vote difference between the two parties was in both the constituencies in Chukha, where the two PDP candidates won by a margin of over 4,000 votes. The least difference was in South Thimphu constituency, with PDP's Tshewang Rinzin winning by just 35 votes. The Jomotsangkha Marsala constituency in Samdrup Jongkhar chose PDP's candidate, but the vote difference was just 400. Both the party president won in their constituencies by a huge margin. BTP's president, Pema Tshewang, won the Kanglung Samkhar Udzorong constituency with a difference of more than 2,600 votes. Likewise, the voters in Sangpekha constituency elected the PDP's president, Tshering Tobgay, securing more than 2,000 votes compared to his BTP's counterpart. Although the People's Democratic Party won 30 seats, three former ministers of the second government were not able to secure seats from their constituencies. With additional information from Singye Dema, this is Sonam Yuden for BBS News. As curtains fell on the fourth National Assembly elections, it became clear that women representation in the parliament will be the lowest since the inception of democracy in 2008. Of the six women who contested the general elections, only two, one each from the Bhutan Thengdrol Party and People's Democratic Party, were elected. Six women candidates, three each from the Bhutan Thengdrol Party, BTP, and People's Democratic Party, PDP, contested the general elections yesterday. Among the two who were elected, BTP's Dorji Ongmo, representing Kengkhar Weringla constituency in Mongar, comfortably beat her People's Democratic Party counterpart, Sonam Penjo. Dorji Ongmo secured 4,504 votes as compared to Sonam Penjo's 3,298. Dorji, now the MP-elect for Kengkhar Weringla, won both on postal ballots and EVM votes. According to Dorji, she wished all six were elected. The candidate from Samtse, Dimple, she's also a very strong and capable woman, and together I hope that we'll be able to represent our people, our women well as, and become their voices both inside the parliament as well as outside, be a champion for women and inspire younger girls to come forward and to participate in elections and take leadership roles in future. Similarly, Ugyen-Tse Yesutse constituency's Dimple Thapa was the only women candidate in Samtse. Representing the PDP, Dimple Thapa will now be part of the ruling government MP after convincingly defeating her BTP counterpart by almost 2,500 votes. Dimple Thapa secured 5,284 votes, while BTP's Pushpa Raj Humagain managed 2,796 votes. Like Dorji Ongmo, Dimple Thapa won both EVM and postal ballot votes. The win, according to Dimple Thapa, is a huge responsibility. ང་བཅས་ཨམ་སྲུ་གཉིས་ཀྱིས་རྐྱངམ་ཅིག་དུས་ཅི་གི་བཅག་འཐུ་ནང་ རྒྱལ་ཁ་ཐོབ་ཅི་ཟེར་ཞུ་ནི་ཨིན་ལགས། This year, there are only two women. More women should participate in the elections because we have the opportunity to solve women-related issues. My pledge is to work hard and fulfill the pledges of the People's Democratic Party. གྲུབ་ཚུགས་ནི་གི་དོན་ལུ་ལཱ་རྩ་འགེངས་ཏེ་གི་སྦེ་འབད་ནི་ཨིན་ལགས། The two women will now be part of five women contingent in the parliament. The other three are from the National Council, two of whom are eminent members. This is the lowest number of women representations in the parliament. The third parliament saw 12 women MPs, six in the second parliament and 10 during the first parliament, which was instituted in 2008. Sherab Dorji, BBS News. The gewogs or towns within Mongar, Zhemgang and Chukha districts reported a huge variation in the number of population living below the national poverty line, also referred to as the poverty headcount rate. This is according to the National Statistics Bureau's recently published Poverty Mapping Survey. Poverty Mapping Survey shows huge discrepancies in poverty headcount rate or percentage of population living below the national poverty line in gewogs of Mongar, Zhemgang and Chukha. According to the Poverty Analysis Report of Bhutan 2022, the national poverty line stands at 6,204 ngultrum, meaning an individual will need at least 6,204 ngultrum to fulfill the basic necessities such as food and shelter. According to the Poverty Mapping Survey, in Zhemgang, the percentage of population living below the national poverty line ranges from nearly 10% in Zhemgang town compared to over 50% in Bardo Gewog. Similarly, in Mongar, almost 3% of the population in Mongar Gewog live below the national poverty line compared to more than 46% of population in Kengkhar Gewog living below the national poverty line. As for Chukha, the poverty headcount rate ranges from more than 4% in Gedu to nearly 44% in Dungna and Metekha Gewogs combined. The survey also found that Bardo, Goshing, Pangkhar and Shingkhar in Zhemgang, and Kengkhar and Silambi in Mongar have the highest poverty headcount rate. According to the report, the wide disparity across gewogs or towns within the same district emphasizes the need for the government to prioritize targeted budget allocation to reinforce poverty reduction, service delivery, and social protection interventions. The government today allocates annual grants to each gewog based on various parameters. The poverty rate is one of the parameters. The others include geographical size, number of people, and household income, among others. Samten Dolkar, BBS News. To preserve and supply surplus vegetables, dairy products, and meat items to schools, the government has been building cold storage facilities in different regions of the country. However, the farmers are still reluctant to capitalize on the opportunities of the cold storage facilities. In Wangdue Phodrang, only three people have used the facility after it opened some 5 months ago. The cold storage facility at Rinchengang in Wangdue Phodrang was opened in August last year. It has 13 chambers with the total capacity to store 300 tons of vegetables, fruits and livestock products. Today, only three chambers are being used by three individuals. They have been storing meat items and potatoes for about 5 months now. The rest of the chambers have been empty. According to the district agriculture officer, people are apprehensive about changes in the prices of the products. They fear that they might not get the expected prices if they keep the products stored for months. ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ་ Firstly, people have no experience of storing the products, which makes them lack confidence in the facility. And secondly, they say our storage facility is far from the market, which could incur huge transportation charges. ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། Another factor deterring people from using the facility is the fee for utilizing the facility. They have to pay 33 ngultrum per kilogram in a month to store the product, which the agriculture officer says is affordable. In an effort to show that farm produce can be stored for a longer duration at the facility, The District Agriculture Office and the Food Corporation of Bhutan, FCBL, have stored chilies in one of the chambers for over a month. The demonstration is expected to encourage farmers to use the cold storage facility. ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཧ་ We have started storing vegetables and other products on trial. We found out that chilies can be stored for a month. If we store chilies for more than a month, they start drying up. Likewise, we can store potatoes for about 4 months. After that, the sugar content in the potatoes decreases. ཤུ་གར་ཀོན་ཊེནཊ་འདི་ཏེ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་མི་བཏུབ་པས་ཟེར་ཞུ་ནི་ཨིན་པས་ལགས། ད་ལྟོ་ཨེ་མ་ཤརཝ་ད་ལུ་ལགས་ཨེ་མ་ཨ་ཙི་ཅིག་ཌའི་འགྱོ། The chili started drying up because there is no auto humidifier. There is neither a data recording system nor a setting facility. So I think there is a need for an auto humidifier facility at the cold storage. ཨེ་ཅིག་དཀའ་ངལ་ཅིག་འདི་གིས་ཐོན་མས་ཟེར་ཞུ་ནི་ལགས། They also plan to store other products and sensitize the people. Besides, the District Agriculture Office has been creating awareness about the facility through Gewog Agriculture Extension officials. It seems only time will reveal whether farmers will embrace the cold storage facility, enabling them to supply vegetables, fruits and livestock products during off-seasons, yielding financial gains, or the cold storage constructed with 56 million ngultrum will become another underutilized structure. For Changa Dorji in Wangdue Phodrang, this is Deki Lhazom for BBS News. And that's all we have for this week. Thanks for watching. Goodbye. The Royal Monetary Authority of Bhutan informs eligible, specialized and authorized bidders that the pre-bid meeting on design, supply, installation, testing and commissioning of heating, ventilation and air conditioning system, including ancillary works such as interior wall repainting, repolishing of wooden floors and installed wooden panel of RMA head office, shall be held on 15th of January 2024 in RMA Conference Hall at 3 p.m. In this regard, all interested eligible bidders are asked to join for the pre-bid meeting as scheduled, and the decision of pre-bid meeting shall be uploaded as an amended bidding document in their website. For further information, please call 02323111 during office hours. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, a warm welcome to BBS News. I'm Samten Dolkar and these are the headlines. Works of 21 Bhutanese contemporary artists open in Paris. And Bitcoin value spikes after US exchange-traded fund approval. A segment of Healing with Happiness art exhibition featuring the works of 21 Bhutanese contemporary artists was opened in Paris, France yesterday. About 40 artworks are on display. During the opening, over 100 guests and art enthusiasts came to witness the exhibition. According to a news release from the VAST Bhutan, this event also marks the celebration of the 25 years of VAST Bhutan's dedicated efforts in promoting contemporary artistic beauty and cultural diversity within and outside the country. The event is open to public till February 3. Gongdu Gewog in Mongar, which is one of the major cardamom producing gewogs in the district, is seeing a decline in the yield of the spice. This is because of the fungal diseases and pest attacks. The drop in yield is particularly seen in Daksa Kumadzong Chiwog, which produces a major share of Gongdu Gewog's cardamom. Farmers in Gongdu started cardamom cultivation in 2014. 83 households in the gewog cultivate the spice for commercial purposes, out of which 58 households are from Daksa. With cardamom plants drying up, villagers say that their income has been affected. The Agriculture Research and Development Centre, ARDC, in Wengkhar and the Agriculture Research and Development Sub-Centre in Lingmethang conducted a joint inspection in June last year to find the cause. The inspection teams found that the cardamom seedlings were mostly affected by the fungal diseases such as Fusarium wilt, Colletotrichum blight, and anthracnose. Similarly, some of the seedlings were also affected by insects such as the cardamom stem borer. The research centers recommended farmers to spray fungicides and systematic insecticides to control the spread of fungal blight and stem borer. The team also advised the affected community to prioritize the removal of diseased plants, clear debris, and dispose of dead plants. ད་ནད་གཞི་རླངས་པ་དང་པམ་འདི་ཁོ་ཏེ་མར་འབད་མི་འདི་ད་ལྟོ་ཨ་ནཱ་ཨིན་ན་འདུག་ལགས་སོ། ཨ་ནི་བཟུམ་ཅིག་སྦེ་ཁོ། There are three types of diseases. The first turns the plant reddish and the second makes the plants go dark from the tip to the root before making them dry up. The other one makes the leaves go white, but it does not affect the production. So the plants bear the seeds as usual. ཡ་འདབ་མ་རྐྱངམ་ཅིག་ལུ་དཀརཔོ་འགྱོ་སྦེ་དེ་ལས་མར་ར་ཏོ་ལུ་ག་ནི་ཡང་གནོདཔ་མེད་པར་ཏེ་རྡོག་མ་འདི་རུ་ཨ་རྟག་ཧ་ལས་ར་བཏབ་མས་ལགས་སོ། Farmers said that if the spread of the disease is not controlled, their income will continue to decline. When it was not affected by the diseases, the production was good, but this time, due to the disease, the production was not good. Last year, I have earned about 350,000 ngultrum, but this year I did not get much. I am able to earn only 30,000 ngultrum from the sale of cardamom. It is about 3 years now that we are seeing a decrease in the production. Last year, I was able to earn about 60,000 ngultrum, but this year, the income was not even 10,000 ngultrum. We are worried because even after working hard, the production was not good. Since 2021, the yield started decreasing yearly. The production was less this year compared to last year. We are worried that the harvest will be even lesser next year. However, some households whose cardamom plants are not seriously affected by the diseases and pests say that due to good price from the spice this season, the effect from the decline in the production was offset to some extent. A kilogram of cardamom was sold at 400 ngultrum last year compared to 1,020 ngultrum this year. དུས་ཅི་གི་རྡོག་མ་གནམ་མེད་ས་མེད་ལེགས་ཤོམ་མ་ད་ལགས། དུས་ཅི་གི་ལོ་ནང་ལུ་ཏེ་ད་རྡོག་མ་ཡང་ཉུངམ་སྦེ་ཐོན། Although the production was less, the income we got was the same due to the increase in price this year. འདི་གི་རིགས་ག་ཅི་ལོ་ཁོ་གི་དྲན་ན་ཙམ་ཅིག་སྦེ་འགྱོ་ཡི་ལགས། The Gewog Agriculture Extension Officer said that his office could not start any intervention measures as the harvest for this season has yet to end in some fields. He said removal of dried plants and other preventive works will start during the weeding season in April. Cardamom in Gongdu Gewog accounts to around 48% of Mongar's total cardamom cultivation. The district produced about 25 metric tons of cardamom last year, out of which more than 6 metric tons are from Gongdu Gewog. Farmers in Gongdu earned more than 6.6 million ngultrum last year from the sale of the spice. For Karma Wangdi in Mongar, Karma Samten Wangda, BBS News. In recent years, Topkay Menchu in Gasa has been gaining popularity alongside Gasa Tsachu, especially among those dealing with migraine and joint pain. Visitors, some traveling from as far as Trashiyangtse, come to soak in the medicinal spring. The spring is managed by a community forest management group in Khadak Gewog. The Topkay Menchu is located at Rimi Chiwog in Khadak Gewog. It is taken care of by the Tashi Thongmen Community Forest Management Group. For now, the group has a manager who looks after the management of the Menchu. It is believed that the Menchu have healing properties for migraine and joint pain. For people who have migraine, they immerse their heads in the Menchu, believing that it would cure migraines. According to the manager, people visit the Menchu mostly after hearing about it through acquaintances. Some visit it during their trips to Gasa Tsachu. ང་འདི་ཧེ་མ་མར་ལས་རྐང་སྟོང་མོ་ག་ལས་ར་འོང་ཡི་ལགས་ནཱ་ལུ། I have been coming here from the days when we had to walk to reach the Menchu. If we are severely ill, soaking in the Menchu is believed to be beneficial. ཕན་ཐོགས་པས་ཟེར་སླབ་སྟེ་ལགས། I heard about the Menchu from my friends. They used to visit it every year. I came here expecting that it would heal my headache. ང་འདི་ནཱ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་མགུ་ཏོ་ན་ནི་འགོ་བཙུགས་ཞིནམ་ལས། I am suffering from headache, and people said that Menchu can heal such problems. So I came here. ཁ་ཙ་འབད་བ་དྲོ་པ་འབད་བ་སྒང་ལས་ཚེ་འདི་སྦེ་ནཱ་འོང་ཡི་ལགས། According to the manager of the Menchu, every day 10 to 20 people are seen soaking in the Menchu. The Menchu also provides hot stone bath facilities, but the service has to be paid. For Tsering Wangchuk in Gasa, Tashi Yangden, BBS News. While the sudden surge in football business in the country is starting to see a downturn in many districts, football enthusiasts in Lhamuytsingkha Dungkhag in Dagana are delighted to have the first futsal ground in the Dungkhag. The pitch, constructed around 8 months ago, is doing a brisk business while also keeping the residents and youths engaged. Setting up a futsal ground in the Dungkhag, which has three gewogs, has benefited the residents, especially the youths and fitness enthusiasts. The newly constructed facility, the Yale Futsal Ground, has also become a popular spot to hang out with friends and learn some new skills for students on their vacation. Students are currently taking up a futsal coaching class. I joined this coaching class because I want to be fit and strong and have lots of friends in my winter vacation holiday. And when I thought there was a new coach, I joined it. And the coach teach me lots of skills and I enjoyed it very well. ཧེ་མ་ནཱ་ལྷ་མོ་རྫིང་ཁ་ནང་རྐང་རྩེད་ཀྱི་ཐང་ཅིག་ཡོདཔ་མས་དེ་ཞུ་ནི་ཨིན་ལགས། The futsal ground has come up. The locals and the students come to play here. The ground has benefited us in maintaining fitness. Moreover, it is really enjoyable as we can come here and play with our friends during our vacation. ཏེ་ང་བཅས་ནཱ་ཕུཊ་སཱལ་གྲའུནཌ་གི་སྦེ་ང་བཅས་གཟུགས་ཀྱི་དོན་ལུ་ཡང་ཕན་ཐོགས་པས་ཟེར་ཞུ་ནི་ཨིན། Skills ཨ་ཙི་ཌེ་ཝེ་ལོབ། The reason my mother let me join the futsal coaching is to make me learn new skills. Moreover, I can spend time and play futsal with friends and keep my body fit. One of the coaches also shared that they are getting good feedback from the parents. According to the parents, the sleep schedule of the children has also improved. ང་བཅས་ཀྱིས་ཨ་ནི་མེན་ཨ་ནི་ག་ཅི་ལོ། ཨ་ནི། We mainly formed this coaching camp to engage youth in games and sports. Our aim is also to engage them with their friends here on the ground, instead of keeping them fiddling with their phones during their free time. ལག་ལེན་མ་འཐབ་པར་ནཱ་གེམས་ཨ་ནི་སྤོརཊསི་ནང་ལུ་ཏེ་ཆ་རོགས་འདི་ཚུ་གཅིག་ཁར་ཨེན་གེཇ་འབད་བཅུག་ཟེར། He added that they're also providing free classes to those children who cannot afford to pay the coaching fees. The ground is usually occupied by civil servants and adults at nights. Some of the adult futsal enthusiasts shared how the ground provided new platforms and opportunities for them. It is beneficial when it comes to our fitness. It also helps us connect with other people from our community. When we come here to play, we have to interact, and that helps us know each other better. རྐང་རྩེད་སླབ་ད་ལུ་ད་བུཚ་འདི་ཚུ་གི་རྐྱངམ་ཅིག་ཨིནམ་ཟེར་དེ་བཟུམ་གྱི་ཏེ་སྣང་བ་ཤརཝ་མས་ལགས། ཨིན་ཏེ་ར་འབད་རུང་ཏེ་ད་ལྟོ་ང་བཅས་ར། We have a general perception that futsal is not for women. However, when it comes to futsal in Lhamoizingkha Dungkhag, women and youth from organizations and the public also participate. Hence, futsal has gained popularity and improved in our community. ཏེ་གནམ་མེད་ས་མེད་ཏེ་ཨ་ནི་རྐང་རྩེད་ཀྱི་ད་ཕུཊ་སཱལ་འདི་ཏེ་གནམ་མེད་ས་མེད་ཏེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི་ལགས། Currently, more than 30 students are attending the coaching classes during daytime. 15 of them participate in the coaching classes on regular basis. Devika Pradhan for BBS News, Dagana. The US government's approval of spot Bitcoin exchange traded funds, or ETFs, has ignited substantial market activity. International news agency Reuters reported that 4.6 billion US dollars worth of shares were traded on Thursday after the regulatory approval on Wednesday. This approval by the Securities and Exchange Commission, an independent agency of the US federal government, is seen as a pivotal development for the cryptocurrency industry. The recent approval of ETFs has paved the way for major investors such as ARK Investments, BlackRock, and Fidelity to offer ETFs. ETFs make it easier for regular individuals to buy and sell Bitcoin on the stock market without directly owning the digital currency. This will enable people to invest in Bitcoin more conveniently while avoiding the risks associated with direct ownership of Bitcoins, such as bankruptcy and price fluctuations, among others. International media reported that this marks a significant development for the cryptocurrency industry, as Bitcoin becomes more accepted as a form of investment. Analysts believe that ETFs could lead to more people including digital assets in their investment plans. However, Securities and Exchange Commission's chairman Gary Gensler told during the announcement on Wednesday that investors should not mistake the new approvals for an endorsement of the cryptocurrency. He was quoted saying, "Bitcoin is primarily a speculative, volatile asset that's also used for illicit activity, including ransomware, money laundering, sanction evasion, and terrorist financing." He added that investors should remain cautious about the various risks associated with Bitcoin and products whose value is tied to crypto. Billions of dollars are expected to pour into the Bitcoin market as financial companies start buying the digital coin. With the US giants entering the market, most people are expecting the value of Bitcoins to rise with demand. Based on an idea published online in 2008, Bitcoin was the first cryptocurrency and remains the most valuable and famous. Karma Samten Wangda, BBS News. A reminder of the headlines. Works of 21 Bhutanese contemporary artists open in Paris. And Bitcoin value spikes after US exchange-traded fund approval. And now in the weather forecast from the National Center for Hydrology and Meteorology, sunny to partly cloudy weather is expected over the country tomorrow. On Monday and Tuesday, partly to mostly cloudy weather is expected over the country with light rainfall or snowfall in high altitude areas of western, northern and isolated central parts of the country, whereas southern parts of the country can expect partly to mostly cloudy weather. And that's all we have for today. Visit bbs.bt to read our stories. We are also on other socials. Thanks and goodbye. The Royal Monetary Authority of Bhutan informs eligible, specialized and authorized bidders that the pre-bid meeting on design, supply, installation, testing and commissioning of heating, ventilation and air conditioning system, including ancillary works such as interior wall repainting, repolishing of wooden floors and installed wooden panel of RMA head office, shall be held on 15th of January 2024 in RMA Conference Hall at 3 p.m. In this regard, all interested eligible bidders are asked to join for the pre-bid meeting as scheduled, and the decision of pre-bid meeting shall be uploaded as an amended bidding document in their website. For further information, please call 02323111 during office hours. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 9934469023. Kuzuzangpo, welcome to Bhutan This Week. I'm Samten Dolkar. Our top stories. His Majesty the King grants audience to new civil service recruits before leaving for Gelephu. His Holiness confers oral transmission of Gongdi, 13-volume text of the embodiment of the realization of all Buddhas. People's Democratic Party officially declared winners of 2023 to 2024 National Assembly elections. His Majesty the King granted an audience to graduates joining the civil service at their oath-taking ceremony held at the Kunre of Tashichhodzong last week. Addressing the 652 young men and women who are set to join various agencies in the civil service, His Majesty spoke about our goals as a nation and the initiatives intended to propel the nation towards those goals, and asked the graduates to contribute their best efforts to support our national efforts to achieve progress and prosperity in the country. Following the audience, His Majesty the King left for Gelephu. His Holiness the Je Khenpo conferred the oral transmission of Gongdi, 13-volume text of the embodiment of the realization of all Buddhas, at Namdroling Genzen Dratshang in Lhuentse. The 10-day oral transmission ended on Monday. The Dorji Lopen, Yonten Lopen, Laytso Lopen and Tsulho Lopen of the Shung Dratshang, the former Tsulho Lopen and the former Tshogyud Lopen attended the transmission. Other attendees were three monks each of the six eastern districts of Mongar, Lhuentse, Trashigang, Samdrup Jongkhar, Trashiyangtse and Pema Gatso. Works on the Gelephu Mindfulness City Special Administration Region is set to begin with the expansion of the Gelephu International Airport in March. Spread from the meandering Sunkosh River in the west to the majestic Royal Manas National Park in the east, the sprawling southern plains are gearing up to unveil a city like no other. From the Pullahari viewpoint, one is treated to a panoramic sight of Gelephu town and the two neighboring gewogs, integral parts of the upcoming mindfulness city. Despite the expansive view, it is essential to recognize that this perspective represents just a fraction of the vastness that the upcoming Special Administrative Region encompasses. Known as the Gelephu Special Administrative Region, or GeSAR, it will stretch from Lhamoizingkha in the Dagana district to Manas Park. A significant development is on the horizon for the Gelephu Airport runway. Currently capable of accommodating only smaller ATR aircraft, plans include an expansion exceeding a kilometer. This expansion aims to facilitate the landing of larger planes such as Druk Air's A320, marking a substantial leap in the region's aviation capabilities. As part of the expansion efforts, the project will involve rerouting the seasonal Aipoli River to merge with the Paitharkhola River, situated in proximity to the Samtiling Gewog. There are also plans to make the airport big enough to accommodate the landing of the largest passenger plane, the Airbus A380. Further enhancing connectivity, the airport is strategically located near a dry port, and upcoming developments include the integration of the 47-kilometer Kokrajhar-Gelephu railway line connecting the two vital transportation hubs. In its initial phase, the railway line will serve goods train with plans to extend its accessibility to passenger trains. Approximately an hour and a half's drive from Gelephu town lies Tarethang village, where progress on the Gyalsung Academy has been temporarily halted. Surpassing a vast expanse of 1.2 million square feet, the academy's infrastructure will now be repurposed within the framework of the Gelephu Mindfulness City project. Further, to significantly reduce travel time between Gelephu town and Tarethang, plans are in motion for the development of a 12 to 15 kilometer four-lane express road. This strategic infrastructure will reduce travel duration between Gelephu and Tarethang to less than 15 minutes. As part of the proposed express road, a bridge over the Mao Khola River will also be constructed. The Ministry of Infrastructure and Transport is preparing a detailed project report for the express road, which will be reviewed by a core team. Similarly, the 700-acre Jigmeling Industrial Estate has been equipped with essential infrastructure which can be repurposed for the Mindfulness City's needs. Regarding concerns about land ownership, inclusivity is at the core of the vision for GeSAR. All landowners will play a role in shaping this vision, ensuring that no one is left behind. Current efforts are underway to finalize the modalities for land use. At the far west, the Sunkosh Hydropower Project is now projected to generate 5,000 megawatts, a significant increase from the earlier estimate of over 2,500 megawatts. Similarly, the Sarpang town area is also a part of the GeSAR story. The under-construction Sarpang Dzong will become the administrative hub for the Gelephu Mindfulness City. Additionally, the dzong will serve the Sarpang Thasa. While maintaining the traditional exterior appearance of a dzong, the administrative section will undergo repurposing to meet modern requirements. The completion of dzong construction is scheduled by the end of the year, marking a milestone in the realization of these transformative projects. Sherab Dorji, BBS News. Staying in Sarpang, the commercial farmers of Darjithang village in Shompangkha Gewog hope to reap benefits from the upcoming Gelephu Mindfulness City without having to worry about marketing their farm produce. They cultivate winter crops such as chili, beans, tomatoes, eggplants, cauliflower, and more. The city will cover approximately 250,000 acres of land. The Gelephu Mindfulness City, envisioned as a model city with global standard infrastructure, is poised to become a hub for various economic activities. The commercial farmers in Dargethang village anticipate absorbing their farm produce through the upcoming Gelephu Mindfulness City. Currently, these commercial farmers are grappling with challenges in marketing their farm produce due to the absence of customers. Last year, the majority of my chili rotted and it was impossible to dry them during the summer due to rainfall. In a hot region, drying is not feasible, leading to the development of fungus. तर मेन कुरो हामीहरूको के छ भने एउटा सरकारलाई जोसेको जस्तो। Agriculture officials advised us to continue with farming, despite the absence of a market for our produce. When we engage in chili farming, we incur expenses ranging from 100 to 150 ngultrum, but end up selling the produce for only 60 to 70 ngultrum. 100, 150सम्म खर्च हुन्छ। Commercial farmers say that the lack of a market for their agriculture produce and a shortage of labor are the primary obstacles in the commercial farming sector. They are urging the relevant authorities to permit the hiring of Indian laborers to enhance agriculture output. Additionally, they plan to expand their farming fields to more than an acre of land in preparation for the Gelephu Mindfulness City. Currently, most commercial farmers are engaged in farming activities on 20 to 30 decimal land. छ भने हाम्रो लेबर सर्टेज ल, लेबर सर्टेज चाहिँ एकदम हाई छ ल, पर डेको 600, 700। We are facing a labor shortage and the daily wage demanded by laborers is in the range of 600 to 700 ngultrum, inclusive of lunch and evening drinks. In our farmers group in Samtling, I have approached relevant officials requesting their assistance in obtaining permission for commercial farmers to import Indian laborers. Commercial गर्नेहरूलाई चाहिँ अलिकति अब जति गर्नु सक्नेहरूलाई तल इन्डियन लेबरहरूको लागि हामीलाई गर्नु पाउँछ, दिनु पाउँछ पाउँदैन, हो त्यो गरिदियो भने चाहिँ हामीलाई एकदम हेल्पफुल हुन्छ। त अब बेसी गर्दैछ अब। If we are allowed to hire Indian laborers, we could engage in farming at a lower cost. Currently, laborers here demand a high daily wage of 500 ngultrum, and in addition, we have to provide evening drinks. दिनै पर्दैछ नि त, होइन sir? There are over 15 commercial farmers in Dargethang village. For Karma Wangdi in Gelephu, this is Deki Lhazom for BBS News. The People's Democratic Party emerged as the front-runner on the bustling poll day of the general round of elections held on Tuesday, winning 30 constituencies. Meanwhile, the Bhutan Thengdrel Party, who will now be serving as the opposition party, secured victory in 17 constituencies. The Election Commission of Bhutan announced the official results on Wednesday. The People's Democratic Party has secured a total of over 179,000 votes. Of it, the PDP secured over 125,000 in EVM and over 50,000 in postal ballots. The Bhutan Thengdrel Party got a total of close to 150,000 votes. It secured over 90,000 in EVM and over 55,000 in postal ballots. The Election Commission of Bhutan would like to thank everybody who all were involved in the conduct of the fourth National Assembly elections. And we would like to sincerely thank the King, the Je Khenpo, all the people in Bhutan for blessing us and supporting us to conduct the fourth National Assembly elections successfully. The general round of the fourth National Assembly elections yesterday saw a voter turnout of 65.6%. This is an increase from 63% voter turnout in the primary round held on 30th November last year. However, it is a decrease of nearly 6% from the general round of 2018 NA elections, which saw a record 71.46% voter turnout. A total of over 326,000 Bhutanese took part in the general round yesterday. From the total, almost 220,000 votes were cast through the EVM, while almost 110,000 were postal voters. According to the ECB's final electoral roll, there are almost 500,000 eligible voters in the country. With the election season coming to an end, this marks the beginning of another political era. Both the parties will now be playing crucial roles in shaping the nation's future. Meanwhile, the election petition period of 10 working days begins today and will end on the 24th of this month. With camera person Pemba Wangchuk, this is Kinzang Lhaden for BBS News. For the first time in the young history of Bhutanese democracy, a party secures a second term as the ruling government. The People's Democratic Party sweeps 30 constituencies from the western, central and southern parts of the country to become the fourth democratically elected government of Bhutan. The Bhutan Thengdrol Party will be the opposition party with 17 seats in the National Assembly. The Bhutan Thengdrol Party won almost all the constituencies in the east. The difference in the number of votes in each constituency ranged from 200 to more than 2,000. The most substantial vote difference of over 2,000 was in all three constituencies in Pema Gatshel. As for the central part of the country, the voters in Nubi Tangsibji constituency in Trongsa elected BTP's candidate, but the vote difference was just about 250 votes between the PDP and BTP candidates. The majority of the voters in the western, central and southern parts of the country chose the People's Democratic Party. But there was not much of a difference in the number of votes in most of the constituencies. The highest vote difference between the two parties was in both the constituencies in Chukha, where the two PDP candidates won by a margin of over 4,000 votes. The least difference was in South Thimphu constituency, with PDP's Tshewang Rinzin winning by just 35 votes. The Jomotsangkha Martshala constituency in Samdrup Jongkhar chose PDP's candidate, but the vote difference was just 400. Both the party president won in their constituencies by a huge margin. BTP's president, Pema Tshewang, won the Kanglung Samkhar Udzorong constituency with a difference of more than 2,600 votes. Likewise, the voters in Sangpekha constituency elected the PDP's president, Tshering Tobgay, securing more than 2,000 votes compared to his BTP's counterpart. Although the People's Democratic Party won 30 seats, three former ministers of the second government were not able to secure seats from their constituencies. With additional information from Singye Dema, this is Sonam Yuden for BBS News. As curtains fell on the fourth National Assembly elections, it became clear that women representation in the parliament will be the lowest since the inception of democracy in 2008. Of the six women who contested the general elections, only two, one each from the Bhutan Thengdrol Party and People's Democratic Party, were elected. Six women candidates, three each from the Bhutan Thengdrol Party, BTP, and People's Democratic Party, PDP, contested the general elections yesterday. Among the two who were elected, BTP's Dorji Ongmo, representing Kengkhar Weringla constituency in Mongar, comfortably beat her People's Democratic Party counterpart, Sonam Penjo. Dorji Ongmo secured 4,504 votes as compared to Sonam Penjo's 3,298. Dorji, now the MP-elect for Kengkhar Weringla, won both on postal ballots and EVM votes. According to Dorji, she wished all six were elected. The candidate from Samtse, Dimple, she's also a very strong and capable woman, and together I hope that we'll be able to represent our people, our women well, and become their voices both inside the parliament as well as outside, be a champion for women and inspire younger girls to come forward and to participate in elections and take leadership roles in future. Similarly, Ugyentse Yesultse constituency's Dimple Thapa was the only women candidate in Samtse. Representing the PDP, Dimple Thapa will now be part of the ruling government MP after convincingly defeating her BTP counterpart by almost 2,500 votes. Dimple Thapa secured 5,284 votes, while BTP's Pushpa Raj Humagain managed 2,796 votes. Like Dorji Ongmo, Dimple Thapa won both EVM and postal ballot votes. The win, according to Dimple Thapa, is a huge responsibility. ང་བཅས་ཨམ་སྲུ་གཉིས་ཀྱིས་རྐྱངམ་ཅིག་དུས་ཅི་གི་བཙག་འཐུ་ནང་རྒྱལ་ཁ་ཐོབ་ཅི་ཟེར་ཞུ་ནི་ལགས། This year, there are only two women. More women should participate in the elections because we have the opportunity to solve women-related issues. My pledge is to work hard and fulfill the pledges of the People's Democratic Party. སྒྲུབ་ཚུགས་ནི་གི་དོན་ལུ་ལཱ་རྩ་འགེངས་ཏེ་གི་སྦེ་འབད་ནི་ཨིན་ལགས། The two women will now be part of five women contingent in the parliament. The other three are from the National Council, two of whom are eminent members. This is the lowest number of women representations in the parliament. The third parliament saw 12 women MPs, six in the second parliament and 10 during the first parliament, which was instituted in 2008. Sherab Dorji, BBS News. The gewogs or towns within Mongar, Zhemgang and Chukha districts reported a huge variation in the number of population living below the national poverty line, also referred to as the poverty headcount rate. This is according to the National Statistics Bureau's recently published Poverty Mapping Survey. Poverty Mapping Survey shows huge discrepancies in poverty headcount rate or percentage of population living below the national poverty line in gewogs of Mongar, Zhemgang and Chukha. According to the Poverty Analysis Report of Bhutan 2022, the national poverty line stands at 6,204 ngultrum, meaning an individual will need at least 6,204 ngultrum to fulfill the basic necessities such as food and shelter. According to the Poverty Mapping Survey, in Zhemgang, the percentage of population living below the national poverty line ranges from nearly 10% in Zhemgang town compared to over 50% in Bardo Gewog. Similarly, in Mongar, almost 3% of the population in Mongar Gewog live below the national poverty line compared to more than 46% of population in Kengkhar Gewog living below the national poverty line. As for Chukha, the poverty headcount rate ranges from more than 4% in Gedu to nearly 44% in Dungna and Metenkha Gewogs combined. The survey also found that Bardo, Goshing, Pangkhar and Shingkhar in Zhemgang, and Kengkhar and Silambi in Mongar have the highest poverty headcount rate. According to the report, the wide disparity across gewogs or towns within the same district emphasizes the need for the government to prioritize targeted budget allocation to reinforce poverty reduction, service delivery, and social protection interventions. The government today allocates annual grants to each gewog based on various parameters. The poverty rate is one of the parameters. The others include geographical size, number of people, and household income, among others. Samten Dolkar, BBS News. To preserve and supply surplus vegetables, dairy products, and meat items to schools, the government has been building cold storage facilities in different regions of the country. However, the farmers are still reluctant to capitalize on the opportunities of the cold storage facilities. In Wangdue Phodrang, only three people have used the facility after it opened some 5 months ago. The cold storage facility at Rinchengang in Wangdue Phodrang was opened in August last year. It has 13 chambers with the total capacity to store 300 tons of vegetables, fruits and livestock products. Today, only three chambers are being used by three individuals. They have been storing meat items and potatoes for about 5 months now. The rest of the chambers have been empty. According to the district agriculture officer, people are apprehensive about changes in the prices of the products. They fear that they might not get the expected prices if they keep the products stored for months. ད་ཁོང་གིས་ལག་ལེན་མ་འཐབ་མི་ཅིག་རྒྱུ་མཚན་འདི་ང་བཅས་ཀྱི་ཁ་ཐུག་ལས་ཨ་ནི་སྦེ། Firstly, people have no experience of storing the products, which makes them lack confidence in the facility. And secondly, they say our storage facility is far from the market, which could incur huge transportation charges. ཏེ་ཉམས་ཚད་སྦེ་ཏེ་ཅིག་འདི་དེ་སྦེ་འབག་མི་འོང་མས་ཞུ་ནི་ཨིན་ལགས། Another factor deterring people from using the facility is the fee for utilizing the facility. They have to pay 33 ngultrum per kilogram in a month to store the product, which the agriculture officer says is affordable. In an effort to show that farm produce can be stored for a longer duration at the facility, the District Agriculture Office and the Food Corporation of Bhutan, FCBL, have stored chilies in one of the chambers for over a month. The demonstration is expected to encourage farmers to use the cold storage facility. ད་ལས་ཕར་ང་བཅས་ཀྱིས་མོ་བཏབ་ཨ་ཙི་རེ་ཨ་ཙི་རེ་འབད་ནི་འགོ་བཙུགས་འདུག་པ་ལགས། ད་ཧ་ We have started storing vegetables and other products on trial. We found out that chilies can be stored for a month. If we store chilies for more than a month, they start drying up. Likewise, we can store potatoes for about 4 months. After that, the sugar content in the potatoes decreases. ཤུ་གར་ཀོན་ཊེནཊ་འདི་དེམ་ཨ་ནི་ཨ་ཙི་ཅིག་མངམ་འགྱོ་སྦེ་དེ་ལས་ཨ་ནཱ་ལུ་མི་བཏུབ་པས་ཟེར་ཞུ་ནི་ཨིན་པས་ལགས། ད་ལྟོ་ཨེ་མ་བཤབ་ད་ལུ་ལགས་ཨེ་མ་ཨ་ཙི་ཅིག་ཌ་རའི་འགྱོ། The chili started drying up because there is no auto humidifier. There is neither a data recording system nor a setting facility. So I think there is a need for an auto humidifier facility at the cold storage. ཨེ་ཅིག་དཀའ་ངལ་ཅིག་འདི་གིས་མཐོངམ་མས་ཟེར་ཞུ་ནི་ལགས། They also plan to store other products and sensitize the people. Besides, the District Agriculture Office has been creating awareness about the facility through Gewog Agriculture Extension officials. It seems only time will reveal whether farmers will embrace the cold storage facility, enabling them to supply vegetables, fruits and livestock products during off-seasons, yielding financial gains, or the cold storage constructed with 56 million ngultrum will become another underutilized structure. For Changa Dorji in Wangdue Phodrang, this is Deki Lhazom for BBS News. And that's all we have for this week. Thanks for watching. Goodbye. The Royal Monetary Authority of Bhutan informs eligible, specialized and authorized bidders that the pre-bid meeting on design, supply, installation, testing and commissioning of heating, ventilation and air conditioning system, including ancillary works such as interior wall repainting, repolishing of wooden floors and installed wooden panel of RMA head office, shall be held on 15th of January 2024 in RMA Conference Hall at 3 p.m. In this regard, all interested eligible bidders are asked to join for the pre-bid meeting as scheduled, and the decision of pre-bid meeting shall be uploaded as an amended bidding document in their website. For further information, please call 02323111 during office hours. The Druk Air Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sunday and Thursday, including an additional connection to Yonphula. Book your travel with us now for a seamless journey between Gelephu and beyond. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 993446902 3. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.